རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་དབང་ཕྱུག་གིས་གནས་ཚུལ་ཞུ་གེ། སང་ཕོད་སྤྱི་ཟླ་4པ་ལས་སྤུ་ན་ཁ་སྟོད་ཝང་རྒེད་འོག་དང་དབང་འདུས་ཕོ་བྲང་རུ་སྦིས་ས་རྒེད་འོག་དེ་ལས་རྩི་རང་དཀྱིལ་འཁོར་ཐང་རྒེད་འོག་དང་དར་དཀར་ན་གྲུ་བཞི་སྒང་རྒེད་འོག་ཚུ་ནང་ལུ་གློག་མེ་གི་ར་བ་བསྒོར་ནི་ཨིན་མས། ཏེ་རྒེད་འོག་འདི་ཚུ་ཡང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སྦོམ་སྦེ་ཐོན་མི་ཚུ་ཨིན་མས། དངུལ་ཀྲམ་ས་ཡ་121་དེ་ཅིག་རྒྱས་པའི་གི་ལས་འགུལ་འདི་གི་དོན་ལུ་ད་རེས་རྒྱ་ཁྱབ་དཔལ་འབྱོར་དང་དངུལ་འབྲེལ་མཐུན་སྒྲིལ་ལས་ཁུངས་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་བར་ན་མཚན་རྟགས་བཀོད་ནུག། ང་བཅས་ར་གི་རི་དྭགས་སེམས་ཅན་དང་གཅིག་ཁར་ལུ་འདྲེས་འཛིན་ཡོད་མི་འདི་སོ་ནམ་པ་འདི་ཚུ་གི་དཀའ་ངལ་ལེ་ཤ་ཡོད་པའི་གི་ནང་ལས་སྦོམ་ཤོས་ཅིག་ཨིན་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ང་བཅས་ར་གི་རྣམ་པ་སྣ་ཚོགས་ཀྱི་ཐོག་ལས་འབད་འབད་དེ་རི་དྭགས་སེམས་ཅན་ལོ་ཐོག་ལུ་གནོདཔ་མེད་ནི་གི་ཆེད་དུ་ང་བཅས་ཀྱིས་ལག་ལེན་འཐབ། ག་ར་གིས་ཕན་ཐོགས་ཅིག་ག་ཟེར་བ་ཅིན་ག་ར་གིས་བརྒྱ་ཆ་ལས་100་འབད་འབད་དེ་བཀག་མ་ཚུགས་པར་ཡོད་ཟེར་ཞུ་ནི། སེམས་ཅན་གཞན་དང་གཞན་བཀག་ཚུགས་པའི་གི་ནང་ལས་ཏེ་ང་བཅས་ར་གི་སེམས་ཅན་བྱ་འདི་ཏེ་མ་པ་ལས་ར་བཀག་མ་ཚུགས་པར་ཡོད་ཟེར། ཨ་ནི་ཨིནམ་ལས་བརྟེན་ད་ལྟོ་གི་ལས་འགུལ་གྱི་ནང་ལུ་ང་བཅས་ར་གི་གློག་ཐག་གི་ཐགཔ་དང་དེ་ལས་ང་བཅས་ར་གི་ལྕགས་ཀྱི་དྲ་མིག་གཉིས་ཁ་འཐབ་རྐྱབ་སྟེ་གི་འབད་འབད་དེ་ལས་ཨིང་སྐད་ནང་འབད་བ་ཅིན་ཨིན་ཊི་གེ་རེ་ཊེཌ་ཟེར་སླབ་མས། ཨ་ནི་གཉིས་འབད་བ་ཅིན་ང་བཅས་ར་གི་སེམས་ཅན་བྱ་འདི་ཡང་ཏེ་ལོ་ཐོག་ལུ་གནོདཔ་བཀལ་མ་ཚུགས་པའི་གི་རེ་ཆེ་བསྐྱེད་དེ་གི་འབད་འབད་དེ་བཟོ་རྣམ་དེ་སྦེ་བཟོ་སྟེ་ཡོད་ཟེར། ཨ་ལུ་གི་ཕམ་ཚུ་གིས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལུ་འཕྲལ་འཕྲལ་ར་རྫོང་ཁ་གི་ཁག་ཆེ་ཧིང་སྣང་མེད་བཅུག་སྟེ་སྦེ་ཁོང་གི་ཨ་ལུ་ཆ་ཁྱབ་ལུ་ཨིང་ལིཤ་སྟོན་ནི་ལུ་གཙོ་བོ་བཏོན་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། ཏེ་ཨ་ལུ་ཚུ་ལུ་ཆུང་ཀུ་སྒང་ལས་རྫོང་ཁ་ལྷབ་སྦྱང་དང་སྒྲིག་ལམ་རྣམ་གཞག་ཡར་དྲག་གཏང་ནིའི་དོན་ལས་འབྲུག་གི་ཨ་ལུ་གཅེས་སྐྱོང་དང་གོང་འཕེལ་ཚོགས་པ་གིས་སྒེར་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་དཔོན་དང་ཇོ་བདག་ཚུ་ལུ་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་མས། ཏེ་ད་རིས་ལས་འགོ་བཙུགས་ཡོད་མི་ཉིན་གྲངས་ལྔ་གི་སྦྱོང་བརྡར་འདི་ནང་ལུ་རྒྱལ་ཁབ་ནང་ལས་མི་ངོམ་55ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཕུབ་བཟངམ་གི་Play and Learn Center ཟེར་མི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་སློབ་སྟོན་པ་སྦེ་ལཱ་འབད་དེ་ལོ་15ལང་སོ་ནུག། མོ་གིས་སླབ་མི་ནང་ལྟེ་བ་ཚུ་ནང་ཨ་ལུ་མང་ཤོས་ཅིག་གིས་ཨིང་ལིཤ་ལྷབ་ནི་དང་འདོད་ཆེ་སུ་སྦེ་བསྐྱེདཔ་མས་ཟེར་བཤད་ཅི། ཕམ་འདི་ཚུ་གིས་ལགས་ད་རིས་ནངས་པ་ཨ་ལུ་འདི་ཚུ་ཨིང་སྐད་ཅིག་སླབ་ཤེས་པ་ཅིན་གནམ་མེད་ས་མེད་དཔའ་ཡམ་འདུག་ཟེར་ཞུ་ནི་ལགས། ལ་ཕར་རྫོང་ཁ་ལུ་གནམ་མེད་ས་མེད་སྤྲོ་བ་བསྐྱེད་དགོཔ་འདུག་ཟེར་མཇལཝ་མས་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ཆུང་ཀུ་སྒང་ལས་སྨོ་ལགས། ཆུང་ཀུ་སྒང་ལས་ཏེ་ལོ་5ཚུན་ཚོད་ཀྱི་ནང་འཁོད་ནང་ལུ་ཏེ་གཅེས་སྐྱོང་ལྟེ་བ་ནང་ལུ་བཞག་མི་འདི་གི་ཡུན་རིང་ལུ་ང་བཅས་སློབ་སྟོན་པ་ཚུ་དང་དེ་ལས་ཇོ་བདག་ཚུ་གིས་ག་ར་གིས་རྫོང་ཁ་འདི་ལུ་སྤྲོ་བ་བསྐྱེད་དེ་གིས་ཨ་ལུ་འདི་ལུ་ར་རྫོང་ཁ་འདི་ར་མངམ་སྦེ་རྒྱབ་སྐྱོར་འབད་ཚུགས་པ་ཅིན། ད་རུང་མོ་གིས་སླབ་མི་ནང་རྫོང་ཁ་དང་སྒྲིག་ལམ་རྣམ་གཞག་ཚུ་ཡུན་བརྟན་སྦེ་བཞག་ནིའི་དོན་ལས་མ་འོངས་བུ་གཞི་ཚུ་ལུ་བརྟེན་དགོཔ་འདི་ཁག་ཆེ་བས་ཟེར་ཨིན་མས། ཏེ་འབྲུག་གི་ཨ་ལུའི་གཅེས་སྐྱོང་དང་གོང་འཕེལ་ཚོགས་པ་གཞི་བཙུགས་འབད་མི་གིས་སླབ་མི་ནང་སྦྱོང་བརྡར་འདི་ལས་བརྟེན་སྒེར་གྱི་ལྟེ་བའི་ཇོ་བདག་དང་སློབ་དཔོན་ཚུ་ལུ་རྫོང་ཁ་དང་སྒྲིག་ལམ་རྣམ་གཞག་ཚུ་ཁོང་རའི་རྩ་གཞུང་ནང་བཙུགས་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། འདི་འགོ་འདྲེན་འཐབ་དགོ་མི་འདི་ཡང་ཏེ་ད་རེས་ད་ལྟོ་ཚུན་ཚོད་འབད་བ་ཅིན་ཏེ་ང་བཅས་ཀྱི་སྒེར་སྡེ་གཅེས་སྐྱོང་ལྟེ་བ་ནང་ལུ་ཨ་ལུ་འོང་མི་འདི་ག་ར་ཏེ་ད་ཨ་ལུ་ན་ཆུང་ཏེ་ད་མེན་མ་བལྟ་མི་འདི་ཚུ་ཨིན་པས་ལགས། ད་འདི་ཚུ་ལུ་ང་བཅས་ཀྱི་སྒེར་སྡེ་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་གིས་ད་ཨ་ནི་སྦྱོང་བརྡར་འདི་ལེགས་ཤོམ་སྦེ་ཧ་གོ་ཚུགས་པ་ཅིན་ཏེ་སློབ་དཔོན་ལུ་སྟོན། དེ་ལས་སློབ་དཔོན་གྱིས་འབད་ཏེ་ཨ་ལུ་འདི་ཚུ་ལུ་འབདཝ་ད་ལུ་ཏེ་ཨ་ལུ་འདི་ཚུ་ར་སྒྲིང་སྒྲིང་བཟོ་ད་པ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་སྒྲིག་ལམ་འདི་དང་ཁ་སྐད་རྫོང་ཁ་འདི་ཧ་གོ་ཆེ་བ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། སྦྱོང་བརྡར་འདི་ལུ་ནང་སྲིད་ལྷན་ཁག་དང་ཨ་ཐང་དཔེ་ཁང་གིས་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་ཨ་ལུ་ཚུ་གི་རྒྱུད་ལུ་སྐད་ཡིག་དང་རང་ལུགས་ལམ་སྲོལ་གྱི་བརྩི་མཐོང་ཚུ་གོམས་འདྲིས་ཚུད་བཅུག་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་སྤུ་ན་ཁ་ལུ་བའི་ས་ལུ་མེ་རྐྱེན་ཅིག་བྱུང་མི་ནང་ལུ་འབྲུག་ས་སྣུམ་ལས་འཛིན་གྱི་ཧི་ཚ་དང་སྦ་གོ་གསུམ་འཚིག་སོཔ་ཨིན་མས། ཏེ་འབྲུག་ས་སྣུམ་ལས་འཛིན་གྱི་ཧི་ཚ་ལས་ཆ་ཆེ་དག་པ་ཅིག་བཏོན་ཚུགས་ཏེ་འབད་རུང་ལས་འཛིན་ནང་ལུ་ལཱ་འབད་མི་གསུམ་གྱི་རྒྱུ་དངོས་ཚུ་ག་ར་འཚིག་སོངམ་ཨིན་མས། ཨིན་རུང་དྲག་ཤོས་ར་མེ་རྐྱེན་འདི་ནང་ལུ་མི་གི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། ཏེ་ལཱ་འབད་མི་ཅིག་གིས་དུ་པ་ཐོན་ས་མཐོང་བའི་གི་ཤུལ་འགག་སྡེ་ལུ་སྙན་ཞུ་འབད་ཡོདཔ་ད་མེ་གསད་མི་དེ་གིས་མེ་དེ་སྦོ་ལོགས་ཁ་ལུ་ཡོད་མི་ས་སྣུམ་བླུགས་སའི་གི་ས་གོ་གུ་བཤལ་ནི་ལས་བཀག་ཚུགས་ནུག། ཏེ་ཉམས་རྒུད་བྱུང་མི་ཚུ་ལུ་མི་དབང་མངའ་བདག་རིན་པོ་ཆེ་གིས་སེམས་གསོ་དང་ཁག་ཆེ་བའི་གི་ཅ་རྣམ་ཚུ་རྒྱབ་སྐྱོར་འབད་བྱིན་ཡོདཔ་ཨིན་མས། མེ་དེ་ག་ཅི་ལུ་བརྟེན་ཏེ་ཤོར་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། རྩི་རང་ལུ་དུས་ཅི་སྤྱི་ཟླ་3པའི་ནང་ལུ་ཕག་ཤ་ས་བཞག་ནི་གི་དོན་ལུ་བསིལ་མཛོད་ཁང་ཅིག་གྲུབ་ཡོད་རུང་ཕགཔ་གསོ་སྐྱོང་ཁག་130ཡོད་མི་གི་ནང་ལས་ཕུད་རྡོག་གཅིག་གིས་ཡང་མཐུན་རྐྱེན་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་དང་འཁྲིལཝ་ད་ལུ་མཐུན་རྐྱེན་ལག་ལེན་འཐབ་མ་ཚུགས་མི་འདི་ཡང་རྫོང་ཁག་འདི་ནང་ལུ་ཕག་ཤ་གི་ཐོན་སྐྱེད་འདི་ཉུང་སུ་ཅིག་ལས་བརྒལ་མ་ཐོན་ནི་འདི་གིས་ཨིན་ཟེར་བཤད་ཅི། འགྲོ་སོང་དངུལ་ཀྲམ་ས་ཡ་7བཏང་སྟེ་རྐྱབ་མི་བསིལ་མཛོད་ཁང་འདི་ནང་ཕག་ཤ་མེད་པར་བྱ་གསོ་སྐྱོང་འབད་མི་ཅིག་གིས་བྱ་ཤ་ས་བཞག་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སྒོ་གསར་གླིང་རྒེད་འོག་དཔལ་རི་ཐང་ལུ་ཡོད་པའི་མཐུན་རྐྱེན་འདི་ནང་ཕག་ཤ་མེ་ཊིག་ཊོན་12དེ་ཅིག་ཤོང་པའི་ས་གོ་ཡོདཔ་ད་མཐུན་རྐྱེན་འདི་ན་གཞོན་སྡེ་ཚན་ཅིག་གིས་འཛིན་སྐྱོང་འཐབ་སྟེ་ཟླཝ་ལང་དོ་ཡོདཔ་ཨིན་མས། मासु चाहिँ राम्रो མཐུན་རྐྱེན་ཚུ་བསིལ་མཛོད་ཁང་ནང་ས་བཞག་པའི་སྒང་ལས་སྤུས་ཚད་ཚུ་རྒྱུན་སྐྱོང་འཐབ་ཚུགས་པས། ཏེ་གཞུང་གིས་མཐུན་རྐྱེན་འདི་རྐྱབ་གནང་ཡོདཔ་ལས་ད་རེས་ལག་ལེན་འཐབ་དོ། ང་གིས་མཐུན་རྐྱེན་འདི་མ་འོངས་པའི་ནང་ཡང་ལག་ལེན་འཐབ་ནི་སྦེ་ཡོད། मैले लगाइदिएको ल। མི་ཚུ་གིས་འབད་བ་ཅིན་ཁོང་གི་ཁ་ཐུག་ལས་མཐུན་རྐྱེན་ལག་ལེན་འཐབ་མ་ཚུགས་མི་འདི་ཡང་ད་རེས་རྫོང་ཁག་འདི་ནང་ཕག་ཤ་གི་ཐོན་ཤུགས་འདི་ཚད་གཅིག་ལས་བརྒལ་མེད་ནི་འདི་གིས་ཨིན་ཟེར་བཤད་ཅི། ཏེ་ན་ཧིང་རྫོང་ཁག་འདི་ནང་ལས་ཕག་ཤ་མེ་ཊིག་ཊོན་500དེ་ཅིག་བཏོན་ནུག། सुवा फेरि त्यहाँ उयो नयाँ नयाँ ते ད་ལྟོ་འབད་ག་ལེན་ཨ་ཙི་ཙི་ཤ་གི་མ་ལ་མ་དཀའ་ངལ་ཅིག་ཡོད་པས་ལགས། ད་ལྟ་ག་ར་ཕམ་འདི་ཚུ་རེ་ཧེ་མ་ཧེ་མ་བཟུམ་ཅིག་རང་འབད་མ་ཚུགས་ལགས། ཧེ་མ་ད་ཀོ་བིཌ་ཐོན་ད་ཇུན་ཇུ་ལའི་ལས་འབདན་ཏེ་ཨེ་ཝེ་ལེ་བཱལ་ཐོན་འོང་ལགས། ད་པོརོབ་ལེམ་ཧེ་མ་བཟུམ་ཅིག་འདི་མི་ཐོན་མེན་ན་མནོ་མས་ལགས། པིག་རི་ཕར་མར་སི་ཚུ་ལུ་སླབ་ཞིནམ་ལས་ནཱ་འོང་སྟེ་ལགས། ད་ལྟོ་ཚུན་ཚོད་ཨོ་པ་རེཊ་འབད་ཞིནམ་ལས་ཕརསཊ་ཀོན་སའིན་མེནཊ་ལུ་ང་བཅས་ལཱསཊ་ཊའིམ་འདི་ནོ་ཝེམ་བར་23ནང་ཕརསཊ་ཀོན་སའིན་མེནཊ་ནཱ་བཙུགས་ཏེ་ཡོད་ལགས། ཨ་ནི་ཕེ་སི་ལི་ཊི་འབདན་ད་ལྟོ་ཕུ་ལི་ཨོ་པ་རེ་ཤ་ནཱལ་ནཱ་ཡོད་ཟེར་ཞུ་ནི། མཐུན་རྐྱེན་ལག་ལེན་འཐབ་མི་ཚུ་གིས་ན་གཞོན་སྡེ་ཚན་འདི་ལུ་འཐུས་དུམ་གྲ་རེ་སྤྲོད་དགོ་ནི་ཨིན་མས། བསིལ་མཛོད་ཁང་འདི་ཡང་སྒོ་ནོར་གསོ་སྐྱོང་འབད་མི་ཚུ་གིས་རྫོང་ཁག་བདག་སྐྱོང་ལུ་ཕག་ཤ་ཐེབས་ཐོན་མི་ཚུ་ས་བཞག་ནི་གི་དོན་ལས་མཐུན་རྐྱེན་འདི་དགོཔ་སྦེ་ཞུ་བ་འབད་བའི་ཤུལ་ལུ་རྐྱབ་ཡོདཔ་ཨིན་མས། ཏེ་སང་ཕོད་ཕག་ཤ་གི་ཐོན་ཤུགས་ཡར་དྲག་བཏང་སྟེ་མཐུན་རྐྱེན་འདི་ལག་ལེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་དགེ་བཤེས་སྐྱེ་བ་འདི་སྤྱིར་བཏང་གི་ཕྱི་ཐར་དོ་ཡོདཔ་ད་ཧེ་མ་འབད་བ་ཅིན་མི་ཚུ་གིས་ཁོང་ར་བཟའ་ནིའི་དོན་ལུ་རྐྱངམ་ཅིག་ལཱ་འབད་དོ་ཡོདཔ་ཨིན་མས། ཨིན་རུང་ད་རེས་ནངས་པ་པདྨ་དགའ་ཚལ་བདེ་ཆེན་གླིང་རྒེད་འོག་རྒོད་ཤིང་རི་མཛོ་མོ་སྤྱི་འོག་གི་མི་སེར་ཚུ་གིས་དགེ་བཤེས་སྐྱེ་བ་གི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ཨིན་མས། མི་སེར་ཚུ་གིས་སྐྱེ་བ་འདི་ཕགཔ་གསོ་སྐྱོང་ཁང་ཚུ་ལུ་ཕགཔ་སྦེ་ལྟོ་སྦེ་བཙོངམ་ཨིན་མས། པདྨ་དགའ་ཚལ་རྒོད་ཤིང་རི་མཛོ་མོ་སྤྱི་འོག་ནང་དགེ་བཤེས་སྐྱེ་བ་འབད་དྲགས་སྦེ་སྐྱེ་དོ་ཡོདཔ་ད་ཧེ་མ་འབད་བ་ཅིན་སྤྱི་འོག་དེ་ནང་མི་སེར་ཚུ་ཚལ་ལུ་ལུ་བརྟེན་ཏེ་སྡོད་ནུག། ཨིན་རུང་ཧེ་མའི་ལོ་ཚུ་ནང་ཚལ་ལུའི་ཐོན་ཤུགས་མར་ཕབ་སོང་སྟེ་ཡོདཔ་ལས་མི་ཚུ་གིས་དགེ་བཤེས་སྐྱེ་བ་བཟུམ་མའི་ཐོག་བཞོན་མི་ཚུ་ལཱ་འབད་ནི་འགོ་བཙུགས་ཡོདཔ་ཨིན་མས། ཚལ་ལུའི་ཤིང་ཚུ་ཤི་ཡོདཔ་ལས་ང་བཅས་ལུ་འོང་འབབ་ཀྱི་གཞི་ག་ནི་ཡང་མེདཔ་སྦེ་ལུས་ཅི། དེ་འབདཝ་ལས་ང་བཅས་ཀྱིས་དགེ་བཤེས་སྐྱེ་བ་གི་ལཱ་འབད་ད་ནི་སྦེ་ཐག་བཅད་ཅི། ད་རེས་དགེ་བཤེས་སྐྱེ་བ་ལས་འོང་འབབ་བཟོ་ཚུགས་ཏེ་ཡོད། དགེ་བཤེས་སྐྱེ་བ་གི་ལཱ་འབད་བ་ཅིན་དྲག་འོང་ཟེར་སླབ་སྟེ། དེ་འབདཝ་ལས་ང་བཅས་ཀྱིས་ཡང་ལཱ་འདི་འབད་ནི་འགོ་བཙུགས་ཅི། ད་རེས་དགེ་བཤེས་སྐྱེ་བ་ཚུ་ཁུག་སྟེ་ཡོདཔ་ལས་བརྐོ་ནི་དུས་ཚོད་ཨིན་མས། མི་སེར་ཚུ་གིས་སྐྱེ་བ་འདི་བཙོང་མ་ཚུགས་པའི་དཀའ་ངལ་མིན་ནུག་ཟེར་ཨིནམ་ད་དགེ་བཤེས་སྐྱེ་བ་སྐམ་ཚུ་དགེ་ལེགས་ཕུག་ལུ་ཡོད་པའི་རྒྱལ་ཡོངས་ཕགཔ་གསོ་སྐྱོང་གོང་འཕེལ་ལྟེ་བ་ལུ་བཙོངམ་ཨིན་མས། ཏེ་སྤྱི་འོག་འདི་ནང་ལས་ན་ཧིང་དགེ་བཤེས་སྐྱེ་བ་མེ་ཊིག་ཊོན་30ལྷགཔ་ཅིག་ཐོན་ནུག། ཨིན་རུང་མི་སེར་ཚུ་གིས་སྐྱེ་བ་ལ་ལུ་ཅིག་ཁོང་རའི་ནོར་ལུ་བྱིན་ནི་སྦེ་བཞག་དོ་ཡོདཔ་ཨིན་མས། ང་བཅས་ཀྱིས་ལཱ་འབད་དེ་ར་སྡོད་འོང་། ཨིན་རུང་གཞུང་གིས་ང་བཅས་ལུ་འཕྲུལ་ཆས་ཅིག་གནང་ཚུགས་པ་ཅིན་ང་བཅས་ཀྱིས་ཕྱེད་ཐག་ཞིནམ་ལས་ལག་ལེན་འཐབ་ཚུགས་ནི་མས། ཀེ་བ་འདི་ཕྱེད་ཐག་འདི་ལག་ལེན་འཐབ་པ་ཅིན་ནང་འདྲེན་ཡང་མར་ཕབ་འབད་ཚུགས་ནི་ཨིནམ་མ་ཚད་རང་གིས་རང་ལངམ་སྦེ་སྡོད་ཚུགས་ནི་མས། དེ་གི་དོན་ལུ་འཕྲུལ་ཆས་ཅིག་དགོཔ་ཁག་ཆེ་བས། ས་གནས་ཀྱི་དབང་འཛིན་གྱིས་ཨེ་ཙེན་འདི་གི་དོན་ལུ་ཕྱེད་ཐག་ནི་གི་འཕྲུལ་ཆས་ཅིག་བཟོ་བའི་སྐོར་ལས་བློ་སླབ་དོ་ཡོདཔ་ཨིན་མས། ཨིན་རུང་འཕྲུལ་ཆས་འདི་ཉོ་ད་པ་ཅིན་ཕགཔ་གསོ་སྐྱོང་གོང་འཕེལ་ལྟེ་བ་ལུ་དགེ་བཤེས་ཀེ་བ་སྐམ་སྤྲོད་མི་འདི་མར་ཕབ་འགྱོ་ནི་མས་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། གལ་སྲིད་ག་དེམ་ཅིག་སྦེ་ཕར་ལུ་ད་ཚོང་འབྲེལ་གྱི་ས་གོ་འདི་ཕར་ལུ་མ་འཐོན་འགྱོ་ཅིག་འབད་བ་ཅིན་ཕར་ལས་ཉེན་བརྡ་ཅིག་ཕར་ལས་བྱིན་ནི་འོང་ཞུ་ནི་ཨིན་ལགས། ཨ་ནེ་སྦེ་འབདཝ་ད་ལུ་ང་བཅས་ཀྱིས་ད་མི་སེར་ཚུ་ལུ་རྒེད་འོག་གི་ཁ་ཐུག་ལས་འབད་འབད་རུང་ང་བཅས་ཀྱིས་འཕྲུལ་ཆས་ཅིག་འདི་ཕར་རྒེད་འོག་ཨི་སྒོ་འདི་ནང་ལུ་བཙུགས་བྱིན་ནི་གི་ང་བཅས་ཀྱིས་འཆར་གཞི་ཅིག་བརྩམས་ཏེ་གི་སྦེ་ཡོད་ལགས། རི་ཟེ་མོ་གཡུས་ཁའི་མི་སེར་ཚུ་གིས་དགེ་བཤེས་ཀེ་བ་གི་ལཱ་འདི་ལོ་གཅིག་བ་ལོ་གཅིག་མང་སུ་སྦེ་འབད་དོ་ཡོདཔ་ད་ཤུལ་མའི་ལོ་དག་པ་ཅིག་ནང་ཞིང་སྟོང་སྦེ་བཞག་སྟེ་ཡོད་མི་ཆ་མཉམ་ནང་དགེ་བཤེས་ཀེ་བ་བཙུགས་ནི་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ན་གཞོན་ཚོང་ལཱ་འབད་མི་ཅིག་གིས་སྐྱེས་ལོ་50་ཡན་ཆད་འབད་མི་མི་རྒས་ཤོས་ཚུ་གི་དོན་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནུག། ཏེ་འགྲན་བསྡུར་འདི་ཡང་མི་རྒས་ཤོས་ཚུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ནི་དང་དུས་ཚོད་དོན་དག་ཡོདཔ་སྦེ་ལག་ལེན་འཐབ་བཅུག་ནིའི་དོན་ལུ་འགོ་འདྲེན་འཐབ་ཡོདཔ་སྦེ་བཤད་ཅི། འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་རྒས་ཤོས་ར་སྐྱེས་ལོ་74་ལང་མི་དམ་ཆོས་ཨིན་མས། ཁོ་གི་དོན་ལུ་འགྲན་བསྡུར་འདི་ཆ་རོགས་ཚུ་དང་ཕྱད་དེ་མདའ་རྩེད་ལུ་དགའ་ཚོར་དང་དག་སྣང་ཡོད་མི་འདི་ལོག་སྟོན་ནི་གི་གོ་སྐབས་ཅིག་ཨིན་མས། ཧེ་མ་གཞུང་གཡོག་ནང་སྡོད་འོང་སྟེ་ཏེ་ད་ཡིག་ཚང་ནང་འགྱོ་ཨ་ནི་སྦེ་ཊའིམ་པཱསི་ཨ་ནི་སྦེ་ཨ་ནི་མས། ཏེ་གཞུང་གཡོག་ནང་ལུ་དགོངསམ་ཞུ་ཞིནམ་ལས་ཏེ་ང་བཅས་ཀྱིས་ཟླཝ་གཉིས་གསུམ་དེ་ཅིག་འདི་ཏེ་ཁྱིམ་ནང་སྡོད་རུང་སྟབས་མ་བདེཝ་མིན་ནུག་ལགས། ཨ་ནེམ་ཅིག་ལས་དེ་ལས་ཏེ་ང་བཅས་དྲོ་པ་ཡིག་ཚང་ནང་འགྱོ་བའི་ཊའིམ་འདི་རེ་མེན་ང་ལས་ཏེ་དེ་ལས་སྡོད་ས་མི་ཤར་བས། ཏེ་ད་ལཱ་ཤུགས་ཆེ་སྦེ་གེ་ཟེར་ནི་ང་བཅས་འབད་མི་ཚུགས་སྨོ་ལགས། ཏེ་ད་རུང་ཨ་ནི་སྦེ་རྩེདམོ་རེ་འགུམ་ནི་སོང་ནི་སྦེ་རྩེདམོ་རེ་རྩེ་སྡོདཔ་ད་ཏེ་སེམས་ངལ་གསོ་བཏུབ་པས། དེ་ལས་ང་བཅས་ཀྱི་ལུས་སྦྱོང་ཡང་བཏུབ་པས། མདའ་རྩེདཔ་གཞན་མི་ཚུ་གི་དོན་ལུ་འགྲན་བསྡུར་འདི་ལོ་ཚད་ཀྱི་ཁྱད་པར་མེད་པར་གྱི་ཐག་ཡང་དྲགས་ཧུ་རི་རི་སྦེ་སྡོད་ཚུགས་ཟེར་བའི་གི་བརྡ་མཚོན་བཟུམ་ཅིག་ཨིན་མས། ཨ་ནི་བཟུམ་སྦེ་འགོ་འདྲེན་འཐབ་འབདཝ་ད་ང་བཅས་ལུ་ཁེ་ཕན་ག་ཅི་འདུག་ཟེར་བ་ཅིན་ཏེ་དང་པ་སོངམ་ད་ང་བཅས་ར་གི་སེམས་ཁམས་ཀྱི་ཡ་ཙི་ཙི་ལུ་ཡང་ཕན་མས། གཉིས་པ་སོངམ་ད་ང་བཅས་ར་ལུས་སྦྱོང་ལུ་ཡང་ཕན་མས། ཏེ་གསུམ་པ་སོངམ་ད་ཨ་ལུ་འདི་ཚུ་ལུ་ད་རེས་ནངས་པ་ན་གཞོན་ཨ་ལུ་འདི་ཚུ་ལུ་དཔེ་བཟུམ་ཅིག་བཏུབ་ནི་མས་ཟེར་མནོ་སྦེ་ད་རྩ་འགེངས་ཏེ་ར་ཨ་ནི་སྦེ་ཏེ་ད་རེས་འགོ་འདྲེན་འཐབ་སྦེ་སྦེ་ཏེ་ད་རེས་མཐའ་བཞི་འགྲན་བསྡུར་ནང་ལྷོད་དེ་ཨ་ནི་སྦེ་ཡོད་ཟེར་ཞུ་ནི། ལཱ་འབད་བ་ཅིན་ད་ཡང་ཏེ་འུ་སྡུག་འདི་ཐང་ཆད་བཟུམ་ཅིག་མཐོངམ་མས། ཏེ་ད་འབད་བ་ཅིན་སྤྲོ་བ་གི་ཐོག་ལས་འབད་ཞིནམ་ལས་གནམ་མེད་ས་མེད་ལགས། ད་ང་བཅས་ར་གི་རྒྱལ་ཡོངས་ཀྱི་ཏེ་རྩེད་རིགས་ཅིག་མས། དེ་གི་ནང་ལས་ད་རུང་ང་བཅས་ཏེ་ཨ་ནི་འབདཝ་ད་ལུ་འུ་སྡུག་ཟེར་མི་ཚོར་བས། བུ་སྒམ་ཟེར་མི་ཚོར་བས་ལགས། ད་རུང་གཞན་མི་གཞོན་འདི་ཚུ་གཞོན་སྐྱེས་འདི་ཚུ་འབད་བ་ཅིན་ཕར་དང་ཚུར་ཏེ་རང་རང་ས་གི་ཏེ་ད་ལྟོ་ལྕོགས་གྲུབ་ཡོད། དེ་ལས་ཏེ་རང་རང་ས་གི་ལཱ་དང་གཡོག་ག་ཅི་ར་འབད་ཚུགས་པས་ལགས། ང་བཅས་ཁྱིམ་ནང་སྡོད་སྦེ་འབདཝ་ད་ལུ་ཨ་ཙི་ཅིག་ངོམ་ངེ་སྦེ་སྡོདཔ་ད་ཨ་ནི་བཟུམ་མའི་གི་འགོ་འདྲེན་འཐབ་འབདཝ་ད་ལུ་ཧེང་སྐལ་ར་སྤྲོ་བ་སྦོམ་སྐྱེས་ཏེ་གི་འོང་འབདཝ་ད་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་སེམས་དགའ་ཡི། ད་ཕ་རྒསཔ་འདི་ཚུ་ལགས་ད་ལོ་རྒས་སུ་ཅིག་འགྱོ་ལ་ལུ་ཧེ་མ་གཞུང་གཡོག་ནང་སྡོད། ཏེ་གནམ་མེད་ས་མེད་ཅིག་ད་གཞུང་གཡོག་ནང་ལས་དགོངསམ་ཞུ་ད་ཨ་ནི་སྦེ་སྡོདཔ་མས་པ། ལ་ལུ་ད་ཨ་ནི་ཕྱག་ལཱ་མེད། ཨ་ནི་སྦེ་ཧེ་མ་ཕྱག་ལཱ་དེ་ར་གནང་སྟེ་ད་ཕྱག་ལཱ་མེད། ད་ཨ་ནི་སྦེ་སྡོད་ནི་འདི་གིས་ཨ་ཙི་སྤྲོ་བ་ཐོན་བཅུག་ནི་དེ་ལུ་ཨིན་ལགས། ཧེ་མའི་བདུན་ཕྲག་ནང་འགོ་འདྲེན་འཐབ་མི་འགྲན་བསྡུར་འདི་ནང་མདའ་རྩེདཔ་36་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་སྦེ་ཏེ་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་འདི་གསན་ཚུགས། ནངས་པ་རང་ཟླ་10པའི་ཚེས་10་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་འཚེ་བ་ཞུ་ནི་དང་ཚེས་བཅུ་བཏང་ནི་དེ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་11་གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་སྲོལ་ལཱ་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་དེ་ལས་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་6་དང་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། དགའ་ལྡན་ཞིང་ཁམས་འདྲ་བའི་རྒྱལ་ཁབ་ཨིན། དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་ཨིན། མི་དབང་རིམ་བྱོན་ཚུ་གི་མངའ་འོག་ལུ། ང་བཅས་འབྲུག་མི་སྐལ་བ་བཟང་ནུག་སྨོ། རྒྱལ་བློན་འབངས་གསུམ་འཛོམས་པའི་དགའ་སྤྲོ་འདི། ནམ་དང་ནམ་ཡང་འགྱུར་བ་མེད་པར་ཤོག། ལྷ་ཡུལ་འདྲ་བའི་ང་བཅས་རྒྱལ་ཁབ། ཞིང་ཁམས་བཟུམ་སྦེ་གཏན་འཇགས་བཞག་སྟེ། འབྲུག་གཞུང་རྩ་བ་གསུམ་གྱི་མཐའ་དོན་ལུ། སེམས་ཀྱི་དམ་ཚིག་དོན་འདི་ཕྱག་ཞུ་གེ། གཡོ་སྒྱུ་མགུ་སྐོར་ལཱ་ངན་མ་འབད་བར། རང་སེམས་རང་གིས་བདག་འཛིན་འབད། ལྷན་ཁག་ལས་ཁུངས་ལས་འཛིན་ཡིག་ཚང་དང་། མི་སྡེ་འགོ་ཁྲིདཔ་སྒེར་སྡེ་སོ་སོ་ཚུ། འགན་ཁུར་ཡོད་པའི་ལཱ་གཡོག་ག་ར་གིས། དཔལ་ལྡན་འབྲུག་པའི་ཁྲིམས་ལུགས་ཧ་གོ་དགོ། ངན་ལྷད་ཡོད་པའི་ལཱ་ངན་འབད་བ་ཅིན། རྒྱལ་ཁྲིམས་གསེར་གྱི་གཉའ་ཤིང་རི་བ་ཅིན། རྒྱུ་དངོས་གོ་ས་དབང་ཚད་ལོག་སྤྱོད་འབད། ནང་སོ་ཁྲལ་ལེན་ཐོབ་རྩིས་རྫུན་མ་བཟོ། ཁེ་ཕན་བརྟག་དཔྱད་གསལ་སྟོན་མ་འབད་ན། ཁྲིམས་མཐུན་མེད་པའི་ངན་ལྷད་གྲལ་ཁར་ཚུད། མི་ངན་དམ་ལུ་བཏགས་པའི་བཅའ་ཁྲིམས་འདི། རྒྱལ་ཁབ་ནང་ལུ་སྒྲིང་སྒྲིང་བཟོ་སྟེ་ཡོད། ལྷ་ཡུལ་འདྲ་བའི་ང་བཅས་རྒྱལ་ཁབ། ཞིང་ཁམས་བཟུམ་སྦེ་གཏན་འཇགས་བཞག་སྟེ། འབྲུག་གཞུང་རྩ་བ་གསུམ་གྱི་མཐའ་དོན་ལུ། སེམས་ཀྱི་དམ་ཚིག་དོན་འདི་ཕྱག་ཞུ་གེ། གཡོ་སྒྱུ་མགུ་སྐོར་ལཱ་ངན་མ་འབད་བར། རང་སེམས་རང་གིས་བདག་འཛིན་འབད། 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 འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པ་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཇམ་དབྱངས་དགེ་འཕེལ་གླིང་ཆོས་ཚོགས་ཀྱི་སྒོམ་ཆེན་དང་མཚམས་པ་དགེ་སློང་དང་ཁྲིམས་ཉམས་ལེན་པ་200ལྷགཔ་ཅིག་གིས་བཀྲ་ཤིས་ཆོས་གླིང་བདུད་འཇོམས་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་11ལས་13ཉིན་གྲངས་གསུམ་གྱི་རིང་ཁྲོས་མ་ཚོགས་འབུམ་གནང་ནི་དང་སྤྱི་ཚེས་13ལུ་གདུང་འཛིན་དགའ་རབ་རིན་པོ་ཆེ་ཕེབས་གནང་སྟེ་ཁྲོས་མ་ཚོགས་འབུམ་ཆེན་མོའི་དངོས་གྲུབ་བླང་དབང་གནང་ནི་དང་སྤྱི་ཚེས་14དྲོ་པ་ཆུ་ཚོད་8ལས་མཁའ་འགྲོ་ཐུགས་ཐིག་སྦྱིན་སྲེག་ཆེན་མོ་ ཉིན་མ་ཆུ་ཚོད་2་ལས་མཁའ་འགྲོ་ཐུགས་ཐིག་ཚེ་དབང་བཅས་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་སྦྱིན་སྲེག་ཆེན་མོ་གི་གོ་སྒྲིག་ཚོགས་ཆུང་གི་ཁྲི་འཛིན་བླམ་དབང་ཕྱུག་གིས་ཞུ་བ་འབདཝ་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15་སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་དང་བདེ་བ་ཐང་རྒེད་འོག་ནང་ལུ་སྡོད་མི་ཚུ་གིས་ཀེ་བི་33འབད་མི་གློག་ཐག་གསརཔ་འདི་གི་ཉེ་འདབས་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་10ལུ་གནམ་ཤིང་འོང་དང་དེ་ལས་སྤྱི་ཚེས་15ལུ་ས་སྤོ་ཀ་རི་དང་མཚོ་བདུན་གྱི་གློག་ཐག་ནང་ལུ་གློག་ནི་བླུགས་ཏེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་གནང་ཟེར་ཨིནམ་ད་དེ་མེན་པར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་དེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་བྱང་ཐོག་གཉིས་པའི་ནང་ལུ་དངུལ་ཐོག་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངུལ་ཐོག་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་278118999ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གི་རྫོང་ཁག་21གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་21དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ད་གཞུང་མངའ་བདག་རིན་པོ་ཆེ་ད་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནང་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་དེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་པའི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30 40ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་རུང་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་ལས་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགེ་འདུན་གྱི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིན་པ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུ་ལུ་ལོག་ཅི་ལ་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་བ་ཁྲི་བཟང་པོ་གི་དཔྱེ་ཨ་ནི་སྦེ་འབད་དེ་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ཨ་ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་ 700 800 དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལུ་ཆུ་ཁུ་ས་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུདཔ་ཅིག་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ལས་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མེད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟེ་སྦེ་ལས་དགེ་སློང་འདི་ཚུ་ཞུ་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆུ་ཁུ་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་བཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་ཇག་ཟེར་འདུག་ལགས། ཏེ་དེ་ལས་ང་བཅས་ད་རེས་ཆུ་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆུ་ཁུ་གཏོང་དགོ་པས་ལགས་ཟེར་འབད་ནི་མོ་ར་ཐོན་ལགས། ཏེ་ང་འོངམ་ད་ལྟ་བུ་ར་མི་གསུམ་ཚུ་བཞི་བཞི་ཏེ་ཕར་ཆུ་ལྷག་དགོ་པས་ལགས་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་ཅིག་བཏངམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡུདཔ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡུདཔ་ཅིག་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་ནུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མ་ཕར་ལུ་རྐྱབ་ནཱ་ཞུ་སྦེ་ཞིནམ་ལས་དེ་ལས་རུང་ཁོང་གིས་བཏུབ་པས། ཏེ་ནི་ཏེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས་རུང་རྒྱ་གར་ལུ་ང་བཅས་ལུ་རྐང་བཅུ་བཅུ་གུ་འདུག་ལག་བཅུ་གུ་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ལས་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་ལྔ་ཅིག་ཐོབ་མི་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ལ་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ད་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་ 70 80 ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད་ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་བང་ཧིང་འགྲོ་བ་གི་རོགས་མི་ནགཔ་རྒྱལ་སྤྱི་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་གུ་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུ་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦོམ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ། ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེམ་ལུ་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་ཕྱི་མ་ཅིག་ཚུར་ལོག་ལོག་ལོག་མེན་ན་སྨོ་ལགས། པ་ཏེ་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་ཝའི། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་གཅིག་ཕུལ་ནཱ་གཉིས་གནང་མས་མས། བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོང་ཤིག་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་ར་གིས་ལཱ་གནམ་མེད་ས་མེད་བྱུང་། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་འདི་མར་ཁུ་ལུ་ཨིན་ལགས། ག་ར་གིས། ཏེ་བླམ་དཀོན་མཆོག་གསུམ་གྱིས་མི་ནོར་བ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐིག་ནོར་ར་ནོར་མི་ཅིག་སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བྱ་ཆེ་ཆེ་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གིས་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་ནི་མས་སྨོ་ལགས། ཨིན་ལགས། ཏེ་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་སྡོད་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རོགས་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་ཁོ་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེན་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་ཁོ་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེན་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ན་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུར་གྱིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུར་གྱིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ག་ལ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12་ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་རྣམས་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་ མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ཚུགསཔ་ཅིག་དེ་སྦེ་བཞག་ཡི་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་ཚུལ་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། དགེ་སློང་བཤད་གྲྭ་མང་ཟེར་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག་ཨ་ནི་ཅིག་གསུང་གནང་ཞུ་ལགས། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་། ཀུན་བྱེད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས། ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་དངོས་པོའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འདི་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་མའི་དངུལ་ཕོགས་ཀྱི་རིན་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ཏེ་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལམ་ལུགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་ཡོད་པས། ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། འཛམ་གླིང་ནང་ལུ་མི་ངོ་རྐྱང་མི་སྡེ་ རྒྱལ་ཁབ་ག་ཏེ་འབད་དེ་འབད་རུང་ཡར་རྒྱས་བཏང་མ་ཚུགས་པར་དགའ་སྐྱིད་དང་གོང་འཕེལ་ལུ་བ་ཀན་སྦོམ་སྦེ་རྐྱབ་མི་ཅིག་ངན་ལྷད་ཨིན་ཏེ་འབད་རུང་འདི་ང་བཅས་ར་སྤྱི་རུབ་ཀྱི་ཐོག་ལས་འགན་ཁུར་འབག་པ་ཅིན་གདོང་ལེན་འབད་མ་ཚུགསཔ་རྩ་ལས་མེདཔ་ད་ཐབས་ཤེས་གཅིག་འདི་ལོ་གཅིག་ལུ་ངན་ལྷད་བཀག་དམ་གྱི་ཉིནམ་ཟེར་བརྩི་སྲུང་འབད་སྲོལ་ཡོདཔ་བཞིན་དུ་དབྱིན་ཟླ་12པའི་དབྱིན་ཚེས་9་རྒྱལ་སྤྱིའི་ངན་ལྷད་བཀག་དམ་གྱི་ཉིནམ་ International Anti-Corruption Day ཟེར་བརྩི་སྲུང་འབད་སྲོལ་ཡོད། ལྷག་པར་དུ་ང་བཅས་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ན་ཧིང་ལས་འགོ་བཙུགས་ཏེ་དབྱིན་ཟླ་གཉིས་པའི་དབྱིན་ཚེས་21་དྲུང་སྤྱི་གི་སྐུ་ངོ་མི་དབང་མངའ་ཞབས་མཆོག་གི་འཁྲུངས་སྐར་དུས་ཆེན་འདི་ཁར་ལུ་ང་བཅས་ར་རྒྱལ་ཡོངས་ཀྱི་ངན་ལྷད་བཀག་དམ་གྱི་ཉིནམ་ National Anti-Corruption Day ཟེར་དེ་སྦེ་བརྩི་སྲུང་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ཨིན། ད་རེས་རྒྱལ་སྤྱི་གི་ཉིནམ་འདི་ཁར་འཛམ་གླིང་ནང་ལུ་རྒྱལ་ཁབ་ཡོངས་ཀྱི་དམིགས་བསལ་གྱི་བརྗོད་དོན་འདི་ངན་ལྷད་བཀག་ནི་ནང་ལུ་ན་གཞོན་ཚུ་གི་འགན་ཁག་དང་ལཱ་འགན་ཡོད་པའི་སྐོར་དམིགས་གཏད་བསྐྱེདཔ་དང་གཅིག་ཁར་འབྲུག་གི་ངན་ལྷད་བཀག་དམ་ལྷན་ཚོགས་ཀྱི་ཧོངས་ལས་འབད་རུང་འབྲུག་པའི་མི་སྡེ་དམིགས་བསལ་དུ་ང་བཅས་ར་འབྲུག་པའི་ན་གཞོན་ལྕོགས་གྲུབ་ཅན་ཤེས་ཡོན་ཅན་ཚུ་ལུ་ཁས་བླངས་འབད་དགོ་པའི་ནན་སྐུལ་ཞུཝ་ཨིན། དེ་ཡང་ང་བཅས་ག་ར་ཐུགས་མཐུན་ཁྲིམས་གཙང་གི་སྒོ་ལས་ང་བཅས་ར་རྒྱལ་ཁབ་ནང་ལུ་ངན་ལྷད་འབྱུང་ནིའི་གོ་སྐབས་རྩ་ལས་མེད་པར་རྒྱལ་བློན་འབངས་གསུམ་གྱི་རེ་བ་འགྲུབ་ཚུགས་པའི་གནས་རྣམ་དག་ཅིག་ལུ་བཟོ་གེ་ཟེར་ཞུ་ནི་ཨིན་ལགས། ང་བཅས་རའི་མི་ཚེ་འདི་ནང་དུས་སྐབས་མ་འདྲཝ་དང་བསྟུན་ཏེ་འགྱུར་བ་ཐད་རི་བ་རི་ཐོན་འོང་། འགྱུར་བ་ག་དེ་ཅིག་འོང་རུང་བརྟན་ཏོག་ཏོ་སྦེ་སྡོད་མི་འདི་རང་གི་བྲང་ལྕེ་འདི་ཨིན། དྲང་ཟེར་མི་འདི་ཕྲང་ཏང་ཏ་ཨིན་མི་འདི་ལུ་སླབ་ཨིན། དེ་ལས་སྤྱོད་ཟེར་རང་གི་མནོ་ཐངས་སླབ་ཐངས་དང་ལཱ་འབད་ཐངས་ལུ་སླབ་ཨིན། ཆུང་ཀུ་སྒང་ལས་བྲང་ལྕེ་དང་གཞན་མི་བརྩི་མཐོང་ཚུ་སྦྱང་བ་འབད་བ་ཅིན་རང་སྦོམ་འགྱོ་བའི་ཞོར་ཁར་ལཱ་ག་ཅི་ར་འབད་རུང་འདི་དང་བསྟུན་ཏེ་རང་བཞིན་གྱིས་འབད་འོང་། དེ་འབདཝ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ན་གཞོན་བྲང་ལྕེའི་ལས་རིམ་ཟེར་འགོ་བཙུགས་ཏེ་ཡོདཔ་ཨིན། དེའི་སྐོར་ལས་ཧ་གོ་ནིའི་དོན་ལུ་བསམ་གཏན་དང་ཕྱད་གེ། ང་བསམ་གཏན་ཨིན། ང་སི་ཀའུཊ་ཅིག་ཨིན། དེ་ལས་ང་སློབ་གྲྭའི་བྲང་ལྕེ་སྡེ་ཚན་གྱི་འགོ་འཛིན་ཡང་ཨིན། ང་བཅས་སི་ཀའུཊ་ནང་ལུ་ཡང་བྲང་ལྕེ་གི་སྐོར་ལས་ལྷབ་ནི་ཡོད། ངེ་གི་ནུམོ་ཡང་དེ་བཟུམ་མའི་བརྩི་མཐོང་གི་སྐོར་ལས་ཨ་ལུ་གཅེས་སྐྱོང་ལྟེ་བ་ནང་ལྷབ་ནི་འདུག། དེ་ལས་ངེའི་ཕོ་རྒནམ་འདི་བྲང་ལྕེ་གི་སྐོར་ལས་མཐོ་རིམ་ཤེས་ཚད་ནང་ལུ་དགེ་ཤིང་རྒྱལ་སྦེ་ལྷབ་ཨིན་ལོ། དེ་ལས་ངེའི་ཨ་ཞང་འདི་གཡོག་ཐོབ་ཅིག་ར་ཨིན་ས། ཁོ་ཨི་ལར་ནིང་ཀོརསི་གི་ལག་ཁྱེར་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ལོ། ཏེ་ང་ར་འདི་བྲང་ལྕེ་སྡེ་ཚན་ནང་ལུ་བཅའ་མར་གཏོགས་དགོ་མི་འདི་ཡང་འགན་འཁྲི་དྭངས་གསལ་དང་བྲང་ལྕེ་གི་ཁྱད་རྩལ་ཐོབ་ནི་གི་དོན་ལུ་ཨིན། ང་ར་གི་ཨའི་བཟུམ་སྦེ། ང་ང་ར་གི་ཨའི་བལྟ་སྟེ་གནམ་མེད་ས་མེད་ངལ་རངས་མས། ཡིག་ཚང་ནང་མ་གཏོགས་ཁྱིམ་ནང་ཡང་ག་ཅི་ར་འབད་རུང་ཕྲང་ཏང་ཏ་སྦེ་བྲང་ལྕེ་དང་ལྡནམ་སྦེ་འབདཝ་ཨིན། ང་ཡང་ངེའི་ཨའི་བཟུམ་སྦེ་ར་འབད་ནི་ཨིན། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་ཆས་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108། དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གྱི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་21771936 དང་21927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒེད་འོག་བཞི་ནང་ལུ་དངུལ་ཀྲམ་ས་ཡ་120དེ་ཅིག་རྙེད་པའི་གློག་མེ་གི་བྲོ་བ་བགོ་ནིའི་ལས་འགུལ་འདི་གི་དོན་ལུ་ད་རེས་མཚན་རྟགས་བཀོད་ནུག། སྤྱི་ལོ་2027གྱི་AFC ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་ནང་འབྲུག་རྒྱལ་ཁབ་འདི་སྡེ་ཚན་ཁ་པའི་ནང་ཚུད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སང་ཕོད་སྤྱི་ཟླ་བཞི་པ་ལས་སྤུ་ན་ཁ་སྟོད་ཝང་རྒེད་འོག་དང་དབང་འདུས་ཕོ་བྲང་གྲུབ་པའི་ས་རྒེད་འོག་དེ་ལས་རྩི་རང་དཀྱིལ་འཁོར་ཐང་རྒེད་འོག་དང་དར་དཀར་ན་འབྲུག་རྗེ་སྒང་རྒེད་འོག་ཚུ་ནང་ལུ་གློག་མེ་གི་བྲོ་བ་བགོ་ནི་ཨིན་མས། ཏེ་རྒེད་འོག་འདི་ཚུ་ཡང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སྦོམ་སྦེ་ཐོན་མི་ཚུ་ཨིན་མས། དངུལ་ཀྲམ་ས་ཡ་120དེ་ཅིག་རྙེད་པའི་གི་ལས་འགུལ་འདི་གི་དོན་ལུ་ད་རེས་རྒྱ་ཁྱབ་དཔལ་འབྱོར་དང་དངུལ་འབྲེལ་མཐུན་སྒྲིལ་ལས་ཁུངས་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་བར་ན་མཚན་རྟགས་བཀོད་ནུག། ང་བཅས་ར་གི་རི་དྭགས་སེམས་ཅན་དང་གཅིག་ཁར་ལུ་འདྲེས་འཛིན་ཡོད་མི་འདི་སོ་ནམ་པ་འདི་ཚུ་གི་དཀའ་ངལ་ལེ་ཤ་ཡོད་པའི་གི་ནང་ལས་སྦོམ་ཤོས་ཅིག་ཨིན་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ང་བཅས་ར་གི་ རྣམ་པ་སྣ་ཚོགས་ཀྱི་ཐོག་ལས་སྦེ་སྦེ་ཏེ་རི་དྭགས་སེམས་ཅན་ལོ་ཐོག་ལུ་གནོདཔ་མི་བཀལ་ནི་གི་ཆེད་དུ་ང་བཅས་ཀྱིས་ལག་ལེན་འཐབ། ག་ར་གིས་ཕན་ཐོགས་ཅི་ག་ཟེར་བ་ཅིན་ག་ར་གིས་བརྒྱ་ཆ་ལས་བརྒྱ་སྦེ་སྦེ་ཏེ་བཀག་མ་ཚུགས་པར་ཡོད་ཟེར་ཞུ་ནི། སེམས་ཅན་གཞན་དང་གཞན་བཀག་ཚུགས་པའི་གི་ནང་ལས་ཏེ་ང་བཅས་ར་གི་སེམས་ཅན་སྤྱ་འདི་ཏེ་མ་པ་ལས་ར་བཀག་མ་ཚུགས་པར་ཡོད་ཟེར། ཨ་ནི་ཨིན་པ་ལས་བརྟེན་ད་ལྟོ་གི་ལས་འགུལ་གྱི་ནང་ལུ་ང་བཅས་ར་གི་གློག་ཐག་གི་ཐགཔ་དང་དེ་ལས་ང་བཅས་ར་གི་ལྕགས་ཀྱི་དྲ་མིག་གཉིས་ཁ་འཐབ་རྐྱབ་སྟེ་གི་སྦེ་སྦེ་དེ་ལས་ཏེ་ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་ཟེར་སླབ་མས། ཨ་ནི་གཉིས་འབད་བ་ཅིན་ང་བཅས་ར་གི་སེམས་ཅན་སྤྱ་འདི་ཏེ་ལོ་ཐོག་ལུ་གནོདཔ་བཀལ་མ་ཚུགས་པའི་གི་རེ་ཆེ་བསྐྱེད་དེ་གི་སྦེ་སྦེ་ཏེ་བཟོ་རྣམ་དེ་སྦེ་བཟོ་སྟེ་ཡོད་ཟེར། ཨ་ལུའི་ཕམ་ཚུ་གིས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལུ་འཕྲལ་འཕྲལ་ར་རྫོང་ཁ་གི་ཁག་ཆེ་ཧིང་སྣང་མེད་བཅུག་སྟེ་ཁོང་གི་ཨ་ལུ་ཆ་ཁྱབ་ལུ་ཨིང་ལིཤ་སྟོན་ནི་ལུ་གཙོ་བོ་བཏོན་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། ཏེ་ཨ་ལུ་ཚུ་ཆུང་ཀུ་སྒང་ལས་རྫོང་ཁ་ལྷབ་སྦྱང་དང་སྒྲིག་ལམ་རྣམ་གཞག་ཡར་དྲག་གཏང་ནིའི་དོན་ལུ་འབྲུག་གི་ཨ་ལུ་གཅེས་སྐྱོང་དང་གོང་འཕེལ་ཚོགས་པ་གིས་སྒེར་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་དཔོན་དང་ཇོ་བདག་ཚུ་ལུ་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་མས། ཏེ་ད་རིས་ལས་འགོ་བཙུགས་ཡོད་མི་ཉིན་གྲངས་ལྔ་གི་སྦྱོང་བརྡར་འདི་ནང་རྒྱལ་ཁབ་ནང་ལས་མི་ངོ་55ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཕུབ་ཟམ་གྱི་Play and Learn Center ཟེར་མི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་སློབ་སྟོན་པ་སྦེ་ལཱ་འབད་དེ་ལོ་15ལང་སོ་ནུག། མོ་གིས་སླབ་མི་ནང་ལྟེ་བ་ཚུ་ནང་ཨ་ལུ་མང་ཤོས་ཅིག་གིས་ཨིང་ལིཤ་ལྷབ་ནི་དང་འདོད་ཆེ་སུ་སྦེ་བསྐྱེདཔ་མས་ཟེར་བཤད་ཅི། ཕམ་འདི་ཚུ་གིས་ལགས་ད་རིས་ནངས་པ་ཨ་ལུ་འདི་ཚུ་ཨིང་སྐད་ཅིག་སླབ་ཤེས་པ་ཅིན་གནམ་མེད་ས་མེད་དཔའ་ཡམ་འདུག་ཟེར་ཞུ་ནི་ལགས། ལགས་ཕར་རྫོང་ཁ་ལུ་གནམ་མེད་ས་མེད་སྤྲོ་བ་བསྐྱེད་དགོཔ་འདུག་ཟེར་མཇལཝ་མས་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ཆུང་ཀུ་སྒང་ལས་སྨོ་ལགས། ཆུང་ཀུ་སྒང་ལས་ཏེ་ལོ་ལྔ་ལྔ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་གཅེས་སྐྱོང་ལྟེ་བ་ནང་ལུ་བཞག་མི་འདི་གི་ཡུན་རིང་ལུ་ང་བཅས་སློབ་སྟོན་པ་ཚུ་དང་དེ་ལས་ཇོ་བདག་ཚུ་གིས་ག་ར་གིས་རྫོང་ཁ་འདི་ལུ་སྤྲོ་བ་བསྐྱེད་དེ་གིས་ཨ་ལུ་འདི་ལུ་ར་རྫོང་ཁ་འདི་ར་མངམ་སྦེ་རྒྱབ་སྐྱོར་འབད་ཚུགས་པ་ཅིན། ད་རུང་མོ་གིས་སླབ་མི་ནང་རྫོང་ཁ་དང་སྒྲིག་ལམ་རྣམ་གཞག་ཚུ་ཡུན་བརྟན་སྦེ་བཞག་ནིའི་དོན་ལས་མ་འོངས་བུ་གཞི་ཚུ་ལུ་བརྟེན་དགོཔ་འདི་ཁག་ཆེ་བས་ཟེར་ཨིན་མས། ཏེ་འབྲུག་གི་ཨ་ལུའི་གཅེས་སྐྱོང་དང་གོང་འཕེལ་ཚོགས་པ་གཞི་བཙུགས་འབད་མི་གིས་སླབ་མི་ནང་སྦྱོང་བརྡར་འདི་ལས་བརྟེན་སྒེར་གྱི་ལྟེ་བའི་ཇོ་བདག་དང་སློབ་དཔོན་ཚུ་ལུ་རྫོང་ཁ་དང་སྒྲིག་ལམ་རྣམ་གཞག་ཚུ་ཁོང་རའི་རྩ་གཞུང་ནང་བཙུགས་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། འདི་འགོ་འདྲེན་འཐབ་དགོ་མི་འདི་ཡང་ཏེ་ད་རེས་ད་ལྟོ་ཚུན་ཚོད་འབད་བ་ཅིན་ཏེ་ང་བཅས་ཀྱི་སྒེར་སྡེ་གཅེས་སྐྱོང་ལྟེ་བ་ནང་ལུ་ཨ་ལུ་འོང་མི་འདི་ག་ར་ཏེ་ད་ཨ་ལུ་ན་ཆུང་ཏེ་ད་མེ་མ་བཏབ་མི་འདི་ཚུ་ཨིན་པས་ལགས། ད་འདི་ཚུ་ལུ་ང་བཅས་ཀྱི་སྒེར་སྡེ་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་གིས་ཏེ་ཨ་ནི་སྦྱོང་བརྡར་འདི་ལེགས་ཤོམ་སྦེ་ཧ་གོ་ཚུགས་པ་ཅིན་ཏེ་སློབ་དཔོན་ལུ་སྟོན། དེ་ལས་སློབ་དཔོན་གྱིས་སྦེ་ཏེ་ཨ་ལུ་འདི་ཚུ་ལུ་འབདཝ་ད་ལུ་ཏེ་ཨ་ལུ་འདི་ཚུ་ར་སྒྲིང་སྒྲིང་བཟོ་ད་པ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་སྒྲིག་ལམ་འདི་དང་ཁ་སྐད་རྫོང་ཁ་འདི་ཧ་གོ་ཆེ་བ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། སྦྱོང་བརྡར་འདི་ལུ་ནང་སྲིད་ལྷན་ཁག་དང་ཨ་ཐང་དཔེ་ཁང་གིས་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་ཨ་ལུ་ཚུ་གི་རྒྱུད་ལུ་སྐད་ཡིག་དང་རང་ལུགས་ལམ་སྲོལ་གྱི་བརྩི་མཐོང་ཚུ་གོམས་འདྲིས་ཚུད་བཅུག་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རིས་སྤུ་ན་ཁ་ལུ་བི་ས་ལུ་མེ་རྐྱེན་ཅིག་བྱུང་མི་ནང་ལུ་འབྲུག་སོ་སྣུམ་ལས་འཛིན་གྱི་ཧི་ཚ་དང་སྦ་སྒོར་གསུམ་ཚིག་ཡོདཔ་ཨིན་མས། ཏེ་འབྲུག་སོ་སྣུམ་ལས་འཛིན་གྱི་ཧི་ཚ་ལས་ཅ་ཆས་དག་པ་ཅིག་བཏོན་ཚུགས་ཏེ་འབད་རུང་ལས་འཛིན་ནང་ལཱ་འབད་མི་གསུམ་གྱི་རྒྱུ་དངོས་ཚུ་ག་ར་ཚིག་སོངམ་ཨིན་མས། ཨིན་རུང་དྲག་ཤོས་ར་མེ་རྐྱེན་འདི་ནང་ལུ་མི་གི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། ཏེ་ལཱ་འབད་མི་ཅིག་གིས་དུ་པ་ཐོན་ས་མཐོང་བའི་གི་ཤུལ་འགག་སྡེ་ལུ་སྙན་ཞུ་འབད་ཡོདཔ་ད་མེ་བསད་མི་འདི་གིས་མེ་འདི་སྦོ་ལོགས་ཁ་ལུ་ཡོད་མི་སོ་སྣུམ་བླུག་སའི་གི་ས་གོ་གུ་ལུ་བཤལ་ནི་ལས་བཀག་ཚུགས་ནུག། ཏེ་ཉམས་རྒུད་བྱུང་མི་ཚུ་ལུ་མི་དབང་མངའ་བདག་རིན་པོ་ཆེ་གིས་སེམས་གསོ་དང་ཁག་ཆེ་བའི་ཅ་རྣམ་ཚུ་རྒྱབ་སྐྱོར་སྦེ་བྱིན་ཡོདཔ་ཨིན་མས། ཏེ་མེ་འདི་གིས་ག་ཅི་གུ་ལས་ཤོར་ཡོདཔ་ཨིན་ན་ཤེས་མ་ཚུགས་པས། རྩི་རང་ལུ་དུས་ཅི་སྤྱི་ཟླ་གསུམ་པའི་ནང་ལུ་ཕག་ཤ་ས་བཞག་ནི་གི་དོན་ལུ་བསིལ་མཛོད་ཁང་ཅིག་གྲུབ་སྟེ་ཡོད་རུང་ཕགཔ་གསོ་སྐྱོང་ཁག་130ཡོད་མི་ནང་ལས་ཕུད་རྡོག་གཅིག་གིས་ཡང་མཐུན་རྐྱེན་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་དང་འཁྲིལཝ་ད་ལུ་མཐུན་རྐྱེན་ལག་ལེན་འཐབ་མ་ཚུགས་མི་འདི་ཡང་རྫོང་ཁག་འདི་ནང་ལུ་ཕག་ཤ་གི་ཐོན་སྐྱེད་འདི་ཉུང་སུ་ཅིག་ལས་བརྒལ་མ་ཐོན་ནི་འདི་གིས་ཨིན་ཟེར་བཤད་ཅི། འགྲོ་སོང་དངུལ་ཀྲམ་ས་ཡ་ཕྱེད་དང་བདུན་བཏང་སྟེ་རྐྱབ་མི་བསིལ་མཛོད་ཁང་འདི་ནང་ཕག་ཤ་མེད་པར་བྱ་གསོ་སྐྱོང་འབད་མི་ཅིག་གིས་བྱ་ཤ་ས་བཞག་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སྒོ་གསར་གླིང་རྒེད་འོག་དཔལ་རི་ཐང་ལུ་ཡོད་པའི་མཐུན་རྐྱེན་འདི་ནང་ཕག་ཤ་མེ་ཊིག་ཊོན་12དེ་ཅིག་ཤོང་པའི་ས་གོ་ཡོདཔ་ད་མཐུན་རྐྱེན་འདི་ན་གཞོན་སྡེ་ཚན་ཅིག་གིས་འཛིན་སྐྱོང་འཐབ་སྟེ་ཟླཝ་ལང་དོ་ཡོདཔ་ཨིན་མས། मासु चाहिँ राम्रो ཐོན་སྐྱེད་ཚུ་བསིལ་མཛོད་ཁང་ནང་ས་བཞག་པའི་སྒང་ལས་སྤུས་ཚད་ཚུ་རྒྱུན་སྐྱོང་འཐབ་ཚུགས་པས། ཏེ་གཞུང་གིས་མཐུན་རྐྱེན་འདི་རྐྱབ་གནང་ཡོདཔ་ལས་ད་རེས་ལག་ལེན་འཐབ་དོ། ང་གིས་མཐུན་རྐྱེན་འདི་མ་འོངས་པའི་ནང་ཡང་ལག་ལེན་འཐབ་ནི་སྦེ་ཡོད། मैले लगाइदिएको ल। མི་ཚུ་གིས་འབད་བ་ཅིན་ཁོང་གི་ཁ་ཐུག་ལས་མཐུན་རྐྱེན་ལག་ལེན་འཐབ་མ་ཚུགས་མི་འདི་ཡང་ད་རེས་རྫོང་ཁག་འདི་ནང་ཕག་ཤ་གི་ཐོན་ཤུགས་འདི་ཚད་གཅིག་ལས་བརྒལ་མེད་ནི་འདི་གིས་ཨིན་ཟེར་བཤད་ཅི། ཏེ་ན་ཧིང་རྫོང་ཁག་འདི་ནང་ལས་ཕག་ཤ་མེ་ཊིག་ཊོན་500དེ་ཅིག་བཏོན་ནུག། ཞུ་བ་ཕུལ་ཡི། ཏེ་ཨ་ནི་ནཱ་ཡང་ནཱ་ཡི། ཏེ་ད་ལྟོ་འབད་བའི་སྒང་ལས་ཨ་ཙི་ཙི་ཤ་གི་མ་ལ་མ་དཀའ་ངལ་ཅིག་ཡོད་པས་ལགས། ད་ ད་ག་ར་ཕམ་འདི་ཚུ་ར་ཧེ་མ་ཧེ་མ་བཟུམ་ཅིག་ར་འབད་མ་ཚུགས་ལགས། ཧེ་མ་ད་ཀོ་བིཌ་ཐོན་ད་ཇུན་ཇུ་ལའི་ལས་འབདན་ཏེ་ཨེ་ཝེ་ལེ་བཱལ་ཐོན་འོང་ལགས། ད་པོརོབ་ལེམ་ཧེ་མ་བཟུམ་ཅིག་འདི་མི་ཐོན་མེན་ན་མནོ་མས་ལགས། པི་ཡུར་ཕར་མར་སི་འདི་ཚུ་ལུ་སླབ་ཞིནམ་ལས་ནཱ་འོང་སྟེ་ལགས། ད་ལྟོ་ཚུན་ཚོད་ཨོ་པ་རེཊ་འབད་ཞིནམ་ལས་ཕརསཊ་ཀོན་སའིན་མེནཊ་ལུ་ང་བཅས་ལཱསཊ་ཊའིམ་འདི་ནོ་ཝེམ་བར་23ནང་ཕརསཊ་ཀོན་སའིན་མེནཊ་ནཱ་བཙུགས་ཏེ་ཡོད་ལགས། ཨ་ནི་ཕེ་སི་ལི་ཊི་འབདན་ད་ལྟོ་ཕུ་ལི་ཨོ་པ་རེ་ཤ་ནཱལ་ནཱ་ཡོད་ཟེར་ཞུ་ནི་ལགས། མཐུན་རྐྱེན་ལག་ལེན་འཐབ་མི་ཚུ་གིས་ན་གཞོན་སྡེ་ཚན་འདི་ལུ་འཐུས་དུམ་གྲ་རེ་སྤྲོད་དགོ་ནི་ཨིན་མས། བསིལ་མཛོད་ཁང་འདི་ཡང་སྒོ་ནོར་གསོ་སྐྱོང་འབད་མི་ཚུ་གིས་རྫོང་ཁག་བདག་སྐྱོང་ལུ་ཕག་ཤ་ཐེབས་འཐོན་མི་ཚུ་བསགས་བཞག་ནི་གི་དོན་ལས་མཐུན་རྐྱེན་འདི་དགོཔ་སྦེ་ཞུ་བ་འབད་བའི་ཤུལ་ལུ་རྐྱབ་ཡོདཔ་ཨིན་མས། ཏེ་སང་ཕོད་ཕག་ཤ་གི་ཐོན་ཤུགས་ཡར་དྲག་བཏང་སྟེ་མཐུན་རྐྱེན་འདི་ལག་ལེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་དགེ་བཤེས་སྐྱེ་བ་འདི་སྤྱིར་བཏང་གི་ཕྱི་ཐར་དོ་ཡོདཔ་ད་ཧེ་མ་འབད་བ་ཅིན་མི་ཚུ་གིས་ཁོང་ར་བཟའ་ནིའི་དོན་ལུ་རྐྱངམ་ཅིག་ལཱ་འབད་དོ་ཡོདཔ་ཨིན་མས། ཨིན་རུང་ད་རེས་ནངས་པ་པདྨ་དགའ་ཚལ་བདེ་ཆེན་གླིང་རྒེད་འོག་གོའི་ཤིང་རི་མཛོ་མོ་སྤྱི་འོག་གི་མི་སེར་ཚུ་གིས་དགེ་བཤེས་སྐྱེ་བ་གི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ཨིན་མས། ཏེ་མི་སེར་ཚུ་གིས་སྐྱེ་བ་འདི་ཕགཔ་གསོ་སྐྱོང་ཁང་ཚུ་ལུ་ཕར་ལྟོ་སྦེ་ཡང་བཙོངམ་ཨིན་མས། པདྨ་དགའ་ཚལ་གོའི་ཤིང་རི་མཛོ་མོ་སྤྱི་འོག་ནང་དགེ་བཤེས་སྐྱེ་བ་འབད་དྲགས་སྦེ་སྐྱེ་དོ་ཡོདཔ་ད་ཧེ་མ་འབད་བ་ཅིན་སྤྱི་འོག་དེ་ནང་མི་སེར་ཚུ་ཚལ་ལུ་ལུ་བརྟེན་ཏེ་སྡོད་ནུག། ཨིན་རུང་ཧེ་མའི་ལོ་ཚུ་ནང་ཚལ་ལུའི་ཐོན་ཤུགས་མར་ཕབ་སོང་སྟེ་ཡོདཔ་ལས་མི་ཚུ་གིས་དགེ་བཤེས་སྐྱེ་བ་བཟུམ་མའི་ཐོག་བཞེས་མི་ཚུ་ལཱ་འབད་ནི་འགོ་བཙུགས་ཡོདཔ་ཨིན་མས། ཚལ་ལུའི་ཤིང་ཚུ་ཤི་ཡོདཔ་ལས་ང་བཅས་ལུ་འོང་འབབ་ཀྱི་གཞི་ག་ནི་ཡང་མེདཔ་སྦེ་ལུས་ཅི། དེ་འབདཝ་ལས་ང་བཅས་ཀྱིས་དགེ་བཤེས་སྐྱེ་བ་གི་ལཱ་འབད་བལྟ་ནི་སྦེ་ཐག་བཅད་ཅི། ད་རེས་དགེ་བཤེས་སྐྱེ་བ་ལས་འོང་འབབ་བཟོ་ཚུགས་ཏེ་ཡོད། དགེ་བཤེས་སྐྱེ་བ་གི་ལཱ་འབད་བ་ཅིན་དྲག་འོང་ཟེར་སླབ་སྟེ། དེ་འབདཝ་ལས་ང་བཅས་ཀྱིས་ཡང་ལཱ་འདི་འབད་ནི་འགོ་བཙུགས་ཅི། ད་རེས་དགེ་བཤེས་སྐྱེ་བ་ཚུ་ཁུག་སྟེ་ཡོདཔ་ལས་བརྐོ་ནིའི་དུས་ཚོད་ཨིན་མས། མི་སེར་ཚུ་གིས་སྐྱེ་བ་འདི་བཙོང་མ་ཚུགས་པའི་དཀའ་ངལ་མིན་ནུག་ཟེར་ཨིནམ་ད་དགེ་བཤེས་སྐྱེ་བ་སྐམ་ཚུ་དགེ་ལེགས་ཕུག་ལུ་ཡོད་པའི་རྒྱལ་ཡོངས་ཕགཔ་གསོ་སྐྱོང་གོང་འཕེལ་ལྟེ་བ་ལུ་བཙོངམ་ཨིན་མས། ཏེ་སྤྱི་འོག་འདི་ནང་ལས་ན་ཧིང་དགེ་བཤེས་སྐྱེ་བ་མེ་ཊིག་ཊོན་30ལྷགཔ་ཅིག་ཐོན་ནུག། ཨིན་རུང་མི་སེར་ཚུ་གིས་སྐྱེ་བ་ལ་ལུ་ཅིག་ཁོང་རའི་ནོར་ལུ་བྱིན་ནི་སྦེ་བཞག་དོ་ཡོདཔ་ཨིན་མས། ང་བཅས་ཀྱིས་ལཱ་འབད་དེ་ར་སྡོད་འོང་། ཨིན་རུང་གཞུང་གིས་ང་བཅས་ལུ་འཕྲུལ་ཆས་ཅིག་གནང་ཚུགས་པ་ཅིན་ང་བཅས་ཀྱིས་ཕྱི་ཐག་ཞིནམ་ལས་ལག་ལེན་འཐབ་ཚུགས་ནི་མས། སྐྱེ་བ་འདི་ཕྱི་ཐག་སྟེ་ལག་ལེན་འཐབ་པ་ཅིན་ནང་འདྲེན་ཡང་མར་ཕབ་འབད་ཚུགས་ནི་ཨིནམ་མ་ཚད་རང་གིས་རང་ལངམ་སྦེ་སྡོད་ཚུགས་ནི་མས། དེ་གི་དོན་ལུ་འཕྲུལ་ཆས་ཅིག་དགོཔ་ཁག་ཆེ་བས། ས་གནས་ཀྱི་དབང་འཛིན་གྱིས་གཡུས་ཚན་འདི་གི་དོན་ལུ་ཕྱི་འཐག་ནི་གི་འཕྲུལ་ཆས་ཅིག་བཟོ་བའི་སྐོར་ལས་བློ་སླབ་དོ་ཡོདཔ་ཨིན་མས། ཨིན་རུང་འཕྲུལ་ཆས་འདི་ཉོ་ད་པ་ཅིན་ཕགཔ་གསོ་སྐྱོང་གོང་འཕེལ་ལྟེ་བ་ལུ་དགེ་བཤེས་སྐྱེ་བ་སྐམ་སྤྲོད་མི་འདི་མར་ཕབ་འགྱོ་ནི་མས་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། གལ་སྲིད་ག་དེམ་ཅིག་སྦེ་ཕར་ལུ་ད་ཚོང་འབྲེལ་གྱི་ས་གོ་འདི་ཕར་ལུ་མ་ཐོན་འགྱོ་ཅིག་འབད་བ་ཅིན་ཕར་ལས་ཉེན་བརྡ་ཅིག་ཕར་ལས་བྱིན་ནི་འོང་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་མི་སེར་ཚུ་ལུ་རྒེད་འོག་གི་ཁ་ཐུག་ལས་འབད་འབད་རུང་ང་བཅས་ཀྱིས་འཕྲུལ་ཆས་ཅིག་འདི་ཕར་རྒེད་འོག་གཡུས་སྒོ་འདི་ནང་ལུ་བཙུགས་བྱིན་ནི་གི་ང་བཅས་ཀྱིས་འཆར་གཞི་ཅིག་བརྩམས་ཏེ་གི་སྦེ་ཡོད་ལགས། རི་ཟེ་མོ་གཡུས་ཁའི་མི་སེར་ཚུ་གིས་དགེ་བཤེས་སྐྱེ་བ་གི་ལཱ་འདི་ལོ་གཅིག་བ་ལོ་གཅིག་མང་སུ་སྦེ་འབད་དོ་ཡོདཔ་ད་ཤུལ་མའི་ལོ་དག་པ་ཅིག་ནང་ཞིང་སྟོང་སྦེ་བཞག་སྟེ་ཡོད་མི་ཆ་མཉམ་ནང་དགེ་བཤེས་སྐྱེ་བ་བཙུགས་ནི་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ན་གཞོན་ཚོང་ལཱ་འབད་མི་ཅིག་གིས་སྐྱེས་ལོ་50ཡན་ཆད་འབད་མི་མི་རྒས་ཤོས་ཚུ་གི་དོན་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནུག། ཏེ་འགྲན་བསྡུར་འདི་ཡང་མི་རྒས་ཤོས་ཚུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ནི་དང་དུས་ཚོད་དོན་དག་ཡོདཔ་སྦེ་ལག་ལེན་འཐབ་བཅུག་ནིའི་དོན་ལུ་འགོ་འདྲེན་འཐབ་ཡོདཔ་སྦེ་བཤད་ཅི། འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་རྒས་ཤོས་ར་སྐྱེས་ལོ་74ལང་མི་དམ་ཆོས་ཨིན་མས། ཁོ་གི་དོན་ལུ་འགྲན་བསྡུར་འདི་ཆ་རོགས་ཚུ་དང་ཕྱད་དེ་མདའ་རྩེད་ལུ་དགའ་ཚོར་དང་དག་སྣང་ཡོད་མི་འདི་ལོག་སྟོན་ནི་གི་གོ་སྐབས་ཅིག་ཨིན་མས། ཧེ་མ་གཞུང་ནང་སྡོད་དབང་འདི་ཏེ་ད་ཡིག་ཚང་ནང་འགྱོ་ཨ་ནི་སྦེ་ཊའིམ་པཱས་ཨ་ནི་སྦེ་ཨ་ནི་སྦེ་ཏེ་གཞུང་ནང་ལུ་དགོངསམ་ཞུ་ཞིནམ་ལས་ཏེ་ང་བཅས་ཀྱིས་ཟླཝ་གཉིས་གསུམ་དེ་ཅིག་འདི་ཏེ་ཁྱིམ་ནང་སྡོད་རུང་སྟབས་མ་བདེཝ་མིན་ནུག་ལགས། ཨ་ནེམ་ཅིག་ལས་དེ་ལས་ཏེ་ང་བཅས་དྲོ་པ་ཡིག་ཚང་ནང་འགྱོ་བའི་ཊའིམ་འདི་རེ་མེན་ན་ལས་ཏེ་དེ་ལས་སྡོད་ས་མི་ཆགས་པས། ཏེ་ད་ལཱ་ཤུགས་ཆེ་སྦེ་གི་ཟེར་ནི་ང་བཅས་འབད་མི་ཚུགས་སྨོ་ལགས། ཏེ་ད་རུང་ཨ་ནི་སྦེ་རྩེདམོ་རེ་འགུམ་ནི་སོང་ནི་རྩེདམོ་རེ་རྩེ་སྡོདཔ་ད་ཏེ་སེམས་ངལ་གསོ་བཏུབ་པས། དེ་ལས་ང་བཅས་ཀྱི་ལུས་སྦྱོང་ཡང་བཏུབ་པས། མདའ་རྩེདཔ་གཞན་མི་ཚུ་གི་དོན་ལུ་འགྲན་བསྡུར་འདི་ལོ་ཚད་ཀྱི་ཁྱད་པར་མེད་པར་གྱི་ཐག་ཡང་དྲགས་ཧུ་རི་རི་སྦེ་སྡོད་ཚུགས་ཟེར་བའི་གི་བརྡ་མཚོན་བཟུམ་ཅིག་ཨིན་མས། ཨ་ནི་བཟུམ་སྦེ་འགོ་འདྲེན་འཐབ་འབདཝ་ད་ང་བཅས་ལུ་ཁེ་ཕན་ག་ཅི་འདུག་ཟེར་བ་ཅིན་ཏེ་དང་པ་སོངམ་ད་ང་བཅས་ར་གི་སེམས་ཁམས་ཀྱི་ཡ་ཅིག་ཅིག་ལུ་ཡང་ཕན་མས། གཉིས་པ་སོངམ་ད་ང་བཅས་ར་ལུས་སྦྱོང་ལུ་ཡང་ཕན་མས། ཏེ་གསུམ་པ་སོངམ་ད་ཨ་ལུ་འདི་ཚུ་ལུ་ད་རེས་ནངས་པ་ན་གཞོན་ཨ་ལུ་འདི་ཚུ་ལུ་དཔེ་བཟུམ་ཅིག་བཏུབ་ནི་མས་ཟེར་མནོ་སྦེ་ད་རྩ་འགེངས་ཏེ་ར་ཨ་ནི་སྦེ་ཏེ་ད་རེས་འགོ་འདྲེན་འཐབ་སྦེ་སྦེ་ཏེ་ད་རེས་མཐའ་བཞི་འགྲན་བསྡུར་ནང་ལྷོད་དེ་ཨ་ནི་སྦེ་ཡོད་ཟེར་ཞུ་ནི། ལཱ་འབད་བ་ཅིན་ད་ཡང་ཏེ་འུ་སྡུག་འདི་ཐང་ཆད་བཟུམ་ཅིག་མཐོངམ་མས། ཏེ་ད་འབད་བ་ཅིན་སྤྲོ་བ་གི་ཐོག་ལས་འབད་ཞིནམ་ལས་གནམ་མེད་ས་མེད་ལགས། ད་ང་བཅས་ར་གི་རྒྱལ་ཡོངས་ཀྱི་ཏེ་རྩེད་རིགས་ཅིག་མས། དེ་གི་ནང་ལས་ད་རུང་ང་བཅས་ཏེ་ཨ་ནི་འབདཝ་ད་ལུ་འུ་སྡུག་ཟེར་མི་ཚོར་བས། བུ་སྒམ་ཟེར་མི་ཚོར་བས་ལགས། ད་རོགས་གཞན་མི་གཞོན་འདི་ཚུ་གཞོན་སྐྱེས་འདི་ཚུ་འབད་བ་ཅིན་ཕར་དང་ཚུར་ཏེ་རང་རང་ས་གི་ཏེ་ད་ལྟོ་ལྕོགས་གྲུབ་ཡོད། དེ་ལས་ཏེ་རང་རང་ས་གི་ལཱ་དང་གཡོག་ག་ཅི་ར་འབད་ཚུགས་པས། ད་ང་བཅས་ཁྱིམ་ནང་སྡོད་སྦེ་འབདཝ་ད་ལུ་ཨ་ཙི་ཅིག་ངོམ་ངེ་སྦེ་སྡོདཔ་ད་ཨ་ནི་བཟུམ་མའི་གི་འགོ་འདྲེན་འཐབ་འབདཝ་ད་ལུ་ཧེང་སྐལ་ར་སྤྲོ་བ་སྦོམ་སྐྱེས་ཏེ་གི་འོང་འབདཝ་ད་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་སེམས་དགའ་ཡི། ད་ཕ་རྒསཔ་འདི་ཚུ་ལགས་ད་ལོ་རྒས་སུ་ཅིག་འགྱོ་ལ་ལུ་ཧེ་མ་གཞུང་གཡོག་ནང་སྡོད། ཏེ་གནམ་མེད་ས་མེད་ཅིག་ད་གཞུང་གཡོག་ནང་ལས་དགོངསམ་ཞུ་ད་ཨ་ནི་སྦེ་སྡོདཔ་མས་པ། ལ་ལུ་ད་ཨ་ནི་ཕྱག་ལཱ་མེད། ཨ་ནི་སྦེ་ཧེ་མ་ཕྱག་ལཱ་དེ་ར་གནང་སྟེ་ད་ཕྱག་ལཱ་མེད། ད་ཨ་ནི་སྦེ་སྡོད་ནི་འདི་གིས་ཨ་ཙི་སྤྲོ་བ་ཐོན་བཅུག་ནི་དེ་ལུ་ཨིན་ལགས། ཧེ་མའི་བདུན་ཕྲག་ནང་འགོ་འདྲེན་འཐབ་མི་འགྲན་བསྡུར་འདི་ནང་མདའ་རྩེདཔ་36གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2027གྱི་AFC ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་ནང་ལུ་འབྲུག་རྒྱལ་ཁབ་འདི་ལེ་བྷ་ནོན་དང་ཡེ་མེན་དེ་ལས་བྷུ་རུ་ནའི་དང་དཱ་རུ་ས་ལམ་ཚུ་དང་གཅིག་ཁར་སྡེ་ཚན་ཁ་བའི་ནང་ཚུད་དེ་ཡོདཔ་ཨིན་མས། ཏེ་རྩེད་འགྲན་གྱི་རེའུ་མིག་འདི་ཡང་ད་རེས་མ་ལེ་ཤི་ཡ་ལུ་སྦེ་བཟོ་ཡོདཔ་ཨིན་མས། འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་སང་ཕོད་སྤྱི་ཟླ་3པའི་ནང་ཐིམ་ཕུག་ལུ་སྦེ་ཡེ་མེན་གྱི་སྡེ་ཚན་དང་ཕྱད་དེ་རྩེད་ནི་ཨིན་མས། ཏེ་སྡེ་ཚན་གྱི་དབྱེ་ཁག་ལས་དྲག་ཤོས་ཐོན་མི་ཚུ་སྤྱི་ལོ་2027ལུ་AFC ཨེ་ཤི་ཡན་ཀབ་ཀྱི་འགྲན་བསྡུར་ནང་ལུ་གོ་སྐབས་ཐོབ་ནི་ཨིནམ་ད་འགྲན་བསྡུར་འདི་སའུ་དི་ཨ་རེ་བི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒེད་འོག་བཞི་ནང་ལུ་དངུལ་ཀྲམ་ས་ཡ་121་རྙེད་པའི་གློག་མེ་རོགས་བགོ་ནི་གི་ལས་འགུལ་འདི་གི་དོན་ལུ་ད་རེས་མཚན་རྟགས་བཀོད་ནུག། སྤྱི་ལོ་2027གྱི་AFC ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་ནང་ལུ་འབྲུག་རྒྱལ་ཁབ་འདི་སྡེ་ཚན་ཁ་བའི་ནང་ཚུད་དེ་ཡོདཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་དེ་གིས་མ་ཚད་དེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་10པའི་ཚེས་10གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་དེ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་11གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཕྱི་རུ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལྡན་ཞིང་ཁམས་བཀྲ་བའི་རྒྱལ་ཁབ་ཨིན། དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་ཨིན། མི་དབང་རིམ་བྱོན་ཚུ་གི་མངའ་འོག་ལུ། ང་བཅས་འབྲུག་མི་སྐལ་བ་བཟང་ནུག་སྨོ། རྒྱལ་བློན་འབངས་གསུམ་འཛོམས་པའི་དགའ་སྤྲོ་འདི། ནམ་དང་ནམ་ཡང་འགྱུར་བ་མེད་པར་ཤོག། ལྷ་ཡུལ་འདྲ་བའི་ང་བཅས་རྒྱལ་ཁབ། ཞིང་ཁམས་བཟུམ་སྦེ་གཏན་འཇགས་བཞག་སྟེ། འབྲུག་གཞུང་རྩ་བ་གསུམ་གྱི་མཐའ་དོན་ལུ། སེམས་ཀྱི་དམ་ཚིག་དོན་གྱི་ཕྱག་ཞུ་གེ། གཡོ་སྒྱུ་མགུ་སྐོར་ལཱ་ངན་མ་འབད་བར། རང་སེམས་རང་གིས་བདག་འཛིན་འབད། ལྷན་ཁག་ལས་ཁུངས་ལས་འཛིན་ཡིག་ཚང་དང་། མི་སྡེ་འགོ་ཁྲིདཔ་སྒེར་སྡེ་སོ་སོ་ཚུ། འགན་ཁུར་ཡོད་པའི་ལཱ་གཡོགཔ་ག་ར་གིས། འཕྲལ་དོན་སྒྲུབ་པའི་ཁྲིམས་ལུགས་ཧ་གོ་དགོ། ངན་ལྷད་ཡོད་པའི་ལཱ་ངན་འབད་བ་ཅིན། རྒྱལ་ཁྲིམས་གསེར་གྱི་གཉའ་ཤིང་རི་བ་ཅིན། རྒྱུ་དངོས་གོ་ས་དབང་ཚད་ལོག་སྤྱོད་འབད། ནང་སོ་ཁྲལ་ལེན་ཐོབ་རྩིས་རྫུན་མ་བཟོ། ཁེ་ཕན་བརྟག་དཔྱད་གསལ་སྟོན་མ་འབད་ན། ཁྲིམས་མཐུན་མེད་པའི་ངན་ལྷད་གྲལ་ཁར་ཚུད། མི་ངན་དམ་ལུ་བཏགས་པའི་བཅའ་ཁྲིམས་འདི། རྒྱལ་ཁབ་ནང་ལུ་སྒྲིང་སྒྲིང་བཟོ་སྟེ་ཡོད། ལྷ་ཡུལ་འདྲ་བའི་ང་བཅས་རྒྱལ་ཁབ། ཞིང་ཁམས་བཟུམ་སྦེ་གཏན་འཇགས་བཞག་སྟེ། འབྲུག་གཞུང་རྩ་བ་གསུམ་གྱི་མཐའ་དོན་ལུ། སེམས་ཀྱི་དམ་ཚིག་དོན་གྱི་ཕྱག་ཞུ་གེ། གཡོ་སྒྱུ་མགུ་སྐོར་ལཱ་ངན་མ་འབད་བར། རང་སེམས་རང་གིས་བདག་འཛིན་འབད། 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 འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པ་མི་བདེ་བའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཇམ་དབྱངས་དགེ་འཕེལ་གླིང་ཆོས་ཚོགས་ཀྱི་སྒོམ་ཆེན་དང་མཚམས་པ་དགེ་སློང་དང་ཁྲིམས་མ་ཉམས་ལེན་པ་200ལྷགཔ་ཅིག་གིས་བཀྲ་ཤིས་ཆོས་གླིང་བདུད་འཇོམས་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་11ལས་13ཉིན་གྲངས་གསུམ་གྱི་རིང་ཁྲོས་མ་ཚོགས་འབུམ་གནང་ནི་དང་སྤྱི་ཚེས་13ལུ་གདུང་འཛིན་དགའ་རབ་རིན་པོ་ཆེ་ཕེབས་གནང་སྟེ་ཁྲོས་མ་ཚོགས་འབུམ་ཆེན་མོའི་དངོས་གྲུབ་བླང་དབང་གནང་ནི་དང་སྤྱི་ཚེས་14དྲོ་པ་ཆུ་ཚོད་8ལས་མཁའ་འགྲོ་ཐུགས་ཐིག་སྦྱིན་སྲེག་ཆེན་མོ་ཉི་མ་ཆུ་ཚོད་2ལས་མཁའ་འགྲོ་ཐུགས་ཐིག་ཚེ་དབང་བཅས་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་སྦྱིན་སྲེག་ཆེན་མོ་གི་གོ་སྒྲིག་ཚོགས་ཆུང་གི་ཁྲི་འཛིན་བླམ་དབང་ཕྱུག་གིས་ཞུ་བ་འབདཝ་ཨིན་མས། རྒྱལ་རབས་ལྔའི་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་དང་བདེ་བ་ཐང་རྒེད་འོག་ནང་ལུ་སྡོད་མི་ཚུ་གིས་ཀེ་བི་33འབད་མི་གློག་ཐག་གསརཔ་འདི་གི་ཉེ་འདབས་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་10ལུ་གནམ་གཤིས་འོང་དང་དེ་ལས་སྤྱི་ཚེས་15ལུ་ས་སྤོ་ཀ་རི་དང་མཚོ་བདུན་གྱི་གློག་ཐག་ནང་ལུ་གློག་སྙིགས་བླུགས་ཏེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་གནང་ཟེར་ཨིནམ་ད་དེ་མེན་པར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེདཔ་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་འདི་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་འདི་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེཝ་གནས་ལས་བརྟེན་ཏེ་དངོས་མཐོང་རྒྱུན་མཐུད་འདི་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུད་འབད་ཡི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་178111899ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཛམ་གླིང་ནང་ལུ་མི་ངོ་རྐྱང་མི་སྡེ་རྒྱལ་ཁབ་ག་ཏེ་འབད་དེ་འབད་རུང་ཡར་རྒྱས་བཏང་མ་ཚུགས་པར་དགའ་སྐྱིད་དང་གོང་འཕེལ་ལུ་བ་ཀན་སྦོམ་སྦེ་རྐྱབ་མི་ཅིག་ངན་ལྷད་ཨིན་ཏེ་འབད་རུང་འདི་ང་བཅས་ར་སྤྱི་རུབ་ཀྱི་ཐོག་ལས་འགན་ཁུར་འབག་པ་ཅིན་གདོང་ལེན་འབད་མ་ཚུགསཔ་རྩ་ལས་མེདཔ་ད་ཐབས་ཤེས་ཅིག་འདི་ལོ་གཅིག་ལུ་ངན་ལྷད་བཀག་དམ་གྱི་ཉིནམ་ཟེར་བརྩི་སྲུང་འབད་སྲོལ་ཡོདཔ་བཞིན་དུ་དབྱིན་ཟླ་12པའི་དབྱིན་ཚེས་9 རྒྱལ་སྤྱིའི་ངན་ལྷད་བཀག་དམ་གྱི་ཉིནམ་ International Anti-Corruption Day ཟེར་བརྩི་སྲུང་འབད་སྲོལ་ཡོད། ལྷག་པར་དུ་ང་བཅས་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ན་ཧིང་ལས་འགོ་བཙུགས་ཏེ་དབྱིན་ཟླ་གཉིས་པའི་དབྱིན་ཚེས་21དྲང་སྤྱོད་ཀྱི་སྐུ་ངོ་མི་དབང་མངའ་ཞབས་མཆོག་གི་འཁྲུངས་སྐར་དུས་ཆེན་འདི་ཁར་ལུ་ང་བཅས་ར་རྒྱལ་ཡོངས་ཀྱི་ངན་ལྷད་བཀག་དམ་གྱི་ཉིནམ་ National Anti-Corruption Day ཟེར་དེ་སྦེ་བརྩི་སྲུང་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ཨིན། ད་རེས་རྒྱལ་སྤྱི་གི་ཉིནམ་འདི་ཁར་འཛམ་གླིང་ནང་ལུ་རྒྱལ་ཁབ་ཡོངས་ཀྱི་དམིགས་བསལ་གྱི་བརྗོད་དོན་འདི་ངན་ལྷད་བཀག་ནི་ནང་ལུ་ན་གཞོན་ཚུ་གི་འགན་ཁག་དང་ལཱ་འགན་ཡོད་པའི་སྐོར་དམིགས་གཏད་བསྐྱེདཔ་དང་གཅིག་ཁར་འབྲུག་གི་ངན་ལྷད་བཀག་དམ་ལྷན་ཚོགས་ཀྱི་ཧོངས་ལས་འབད་རུང་འབྲུག་པའི་མི་སྡེ་དམིགས་བསལ་དུ་ང་བཅས་ར་འབྲུག་པའི་ན་གཞོན་ལྕོགས་གྲུབ་ཅན་ཤེས་ཡོན་ཅན་ཚུ་ལུ་ཁས་བླངས་འབད་དགོ་པའི་ནན་སྐུལ་ཞུཝ་ཨིན། དེ་ཡང་ང་བཅས་ག་ར་ཐུགས་མཐུན་ཁྲིམས་གཙང་གི་སྒོ་ལས་ང་བཅས་ར་རྒྱལ་ཁབ་ནང་ལུ་ངན་ལྷད་འབྱུང་ནིའི་གོ་སྐབས་རྩ་ལས་མེད་པར་རྒྱལ་བློན་འབངས་གསུམ་གྱི་རེ་བ་འགྲུབ་ཚུགས་པའི་གནས་རྣམ་དག་ཅིག་ལུ་བཟོ་གེ་ཟེར་ཞུ་ནི་ཨིན་ལགས། ང་བཅས་རའི་མི་ཚེ་འདི་ནང་དུས་སྐབས་མ་འདྲཝ་དང་བསྟུན་ཏེ་འགྱུར་བ་ཐད་རི་བ་རི་ཐོན་འོང་། འགྱུར་བ་ག་དེ་ཅིག་འོང་རུང་བརྟན་ཏོག་ཏོ་སྦེ་སྡོད་མི་འདི་རང་གི་དྲང་སྤྱོད་འདི་ཨིན། དྲང་ཟེར་མི་འདི་ཕྲང་ཏང་ཏ་ཨིན་མི་འདི་ལུ་སླབ་ཨིན། དེ་ལས་སྤྱོད་ཟེར་རང་གི་མནོ་ཐངས་སླབ་ཐངས་དང་ལཱ་འབད་ཐངས་ལུ་སླབ་ཨིན། ཆུང་ཀུ་སྒང་ལས་དྲང་སྤྱོད་དང་གཞན་མི་བརྩི་མཐོང་ཚུ་སྦྱང་བ་འབད་བ་ཅིན་རང་སྦོམ་འགྱོ་བའི་ཞོར་ཁར་ལཱ་ག་ཅི་ར་འབད་རུང་འདི་དང་བསྟུན་ཏེ་རང་བཞིན་གྱིས་འབད་འོང་། དེ་འབདཝ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ན་གཞོན་དྲང་སྤྱོད་ལས་རིམ་ཟེར་འགོ་བཙུགས་ཏེ་ཡོདཔ་ཨིན། དེའི་སྐོར་ལས་ཧ་གོ་ནིའི་དོན་ལུ་བསམ་གཏན་དང་ཕྱད་གེ། ང་བསམ་གཏན་ཨིན། ང་སི་ཀའུཊ་ཅིག་ཨིན། དེ་ལས་ང་སློབ་གྲྭའི་དྲང་སྤྱོད་སྡེ་ཚན་གྱི་འགོ་འཛིན་ཡང་ཨིན། ང་བཅས་སི་ཀའུཊ་ནང་ལུ་ཡང་དྲང་སྤྱོད་ཀྱི་སྐོར་ལས་ལྷབ་ནི་ཡོད། ངེ་གི་ནུམོ་ཡང་དེ་བཟུམ་མའི་བརྩི་མཐོང་གི་སྐོར་ལས་ཨ་ལུ་གཅེས་སྐྱོང་ལྟེ་བ་ནང་ལྷབ་ནི་འདུག། དེ་ལས་ངེའི་ཕོ་རྒནམ་འདི་དྲང་སྤྱོད་ཀྱི་སྐོར་ལས་མཐོ་རིམ་ཤེས་ཚད་ནང་ལུ་དགེ་རྒན་སྦེ་ལྷབ་ཨིན་ལོ། དེ་ལས་ངེའི་ཨ་ཞང་འདི་ གཡོ་ཐོབ་ཅིག་ར་ཨིན་ས། ཁོ་ཨི་ལར་ནིང་ཀོརསི་གི་ལག་ཁྱེར་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ལོ། ཏེ་ང་ར་འདི་དྲང་སྤྱོད་སྡེ་ཚན་ནང་ལུ་བཅའ་མར་གཏོགས་དགོ་མི་འདི་ཡང་འགན་འཁྲི་དྭངས་གསལ་དང་དྲང་སྤྱོད་ཀྱི་ཁྱད་རྩལ་ཐོབ་ནི་གི་དོན་ལུ་ཨིན། ང་ར་གི་ཨའི་བཟུམ་སྦེ། ང་ང་ར་གི་ཨའི་བལྟ་སྟེ་གནམ་མེད་ས་མེད་ངལ་རངས་མས། ཡིག་ཚང་ནང་མ་གཏོགས་ཁྱིམ་ནང་ཡང་ག་ཅི་ར་འབད་རུང་ཕྲང་ཏང་ཏ་སྦེ་དྲང་སྤྱོད་དང་ལྡནམ་སྦེ་འབདཝ་ཨིན། ང་ཡང་ངེའི་ཨའི་བཟུམ་སྦེ་ར་འབད་ནི་ཨིན། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་ཆས་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17151558དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་ཨེགསི་པོརཊ་ཨེནཌ་ཨིམ་པོརཊ་འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688དང་17669026དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་177936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་འདོད་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་6000དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་ 1000000 དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གི་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནཱ་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒེའུ་ཁུང་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བསྐྱེད་དེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་ལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000 གུ་ལས་ལོ་ལྔ་གི་ནང་འཁོད་ནང་ལུ་13000། ད་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་དེ་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གིས་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་དྲང་ནི་སྒྲིང་སྒྲི་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གིས་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གིས་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་རྟེན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ ད་རིས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དེ་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕར་གྱི་སེམ་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མེན་པས། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མེན་པས། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་སྟེ་གིས་སྦེ་དག་པ་ཅིག་གསུངམ་ཨིན་པས་ཟེར་ཨིན་རུང་ད་ལས་རིམ་གཟིགས་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་four pillars ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་upstream intervention ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་prevention and advocacy ལགས་first འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་second འདི་ཨིང་སྐད་ནང་འབད་བ་ཅིན་རེས་པོནསི་ཟེར་སླབ་མས་སྨོ་ལགས། རེས་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་immediate response ལགས། ཨ་ནི་འདི་ཏེ་ང་བཅས་ཀྱི་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་ཁྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60་bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་སྨྱོ་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་སྨྱོ་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་སྨྱོ་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཝའི་ཨ་ནི་འཁོར་བ་ནང་ར་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་སྨྱོ་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པྲོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པྲོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅད་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་འགྱོ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུནམ་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་འདི་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིས་ཞབས་ཏོག་འདི་ག་ར་བཅོལ་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱིས་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བཏུབ་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། འཛམ་གླིང་ནང་ལུ་མི་ངོ་རྐྱང་མི་སྡེ་རྒྱལ་ཁབ་ག་ཏེ་འབད་དེ་འབད་རུང་ཡར་རྒྱས་བཏང་མ་ཚུགས་པར་དགའ་སྐྱིད་དང་གོང་འཕེལ་ལུ་བར་རྐྱེན་སྦོམ་སྦེ་རྐྱབ་མི་ཅིག་ངན་ལྷད་ཨིན་ཏེ་འབད་རུང་འདི་ང་བཅས་ར་སྤྱི་རུབ་ཀྱི་ཐོག་ལས་འགན་ཁུར་འབག་པ་ཅིན་གདོང་ལེན་འབད་མ་ཚུགསཔ་རྩ་ལས་མེདཔ་ད་ཐབས་ཤེས་ཅིག་འདི་ལོ་གཅིག་ལུ་ངན་ལྷད་བཀག་དམ་གྱི་ཉིནམ་ཟེར་བརྩི་སྲུང་འབད་སྲོལ་ཡོདཔ་བཞིན་དུ་དབྱིན་ཟླ་12པའི་དབྱིན་ཚེས་9 རྒྱལ་སྤྱིའི་ངན་ལྷད་བཀག་དམ་གྱི་ཉིནམ་ International Anti-Corruption Day ཟེར་བརྩི་སྲུང་འབད་སྲོལ་ཡོད། ལྷག་པར་དུ་ང་བཅས་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ན་ཧིང་ལས་འགོ་བཙུགས་ཏེ་དབྱིན་ཟླ་2པའི་དབྱིན་ཚེས་21་དྲང་སྤྱོད་ཀྱི་སྐུ་ངོ་མི་དབང་མངའ་ཞབས་མཆོག་གི་འཁྲུངས་སྐར་དུས་ཆེན་འདི་ཁར་ལུ་ང་བཅས་ར་རྒྱལ་ཡོངས་ཀྱི་ངན་ལྷད་བཀག་དམ་གྱི་ཉིནམ་ National Anti-Corruption Day ཟེར་དེ་སྦེ་བརྩི་སྲུང་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ཨིན། ད་རེས་རྒྱལ་སྤྱི་གི་ཉིནམ་འདི་ཁར་འཛམ་གླིང་ནང་ལུ་རྒྱལ་ཁབ་ཡོངས་ཀྱི་དམིགས་བསལ་གྱི་བརྗོད་དོན་འདི་ངན་ལྷད་བཀག་ནི་ནང་ལུ་ན་གཞོན་ཚུ་གི་འགན་ཁག་དང་ལཱ་འགན་ཡོད་པའི་སྐོར་དམིགས་གཏད་བསྐྱེདཔ་དང་གཅིག་ཁར་འབྲུག་གི་ངན་ལྷད་བཀག་དམ་ལྷན་ཚོགས་ཀྱི་ཧོངས་ལས་འབད་རུང་འབྲུག་པའི་མི་སྡེ་དམིགས་བསལ་དུ་ང་བཅས་ར་འབྲུག་པའི་ན་གཞོན་ལྕོགས་གྲུབ་ཅན་ཤེས་ཡོན་ཅན་ཚུ་ལུ་ཁས་བླངས་འབད་དགོ་པའི་ནན་སྐུལ་ཞུཝ་ཨིན། དེ་ཡང་ང་བཅས་ག་ར་ཐུགས་མཐུན་ཁྲིམས་གཙང་གི་སྒོ་ལས་ང་བཅས་ར་རྒྱལ་ཁབ་ནང་ལུ་ངན་ལྷད་འབྱུང་ནིའི་གོ་སྐབས་རྩ་ལས་མེད་པར་རྒྱལ་བློན་འབངས་གསུམ་གྱི་རེ་བ་འགྲུབ་ཚུགས་པའི་གནས་རྣམ་དག་ཅིག་ལུ་བཟོ་གེ་ཟེར་ཞུ་ནི་ཨིན་ལགས། ང་བཅས་རའི་མི་ཚེ་འདི་ནང་དུས་སྐབས་མ་འདྲཝ་དང་བསྟུན་ཏེ་འགྱུར་བ་ཐད་རི་བ་རི་ཐོན་འོང་། འགྱུར་བ་ག་དེ་ཅིག་འོང་རུང་བརྟན་ཏོག་ཏོ་སྦེ་སྡོད་མི་འདི་རང་གི་དྲང་སྤྱོད་འདི་ཨིན། དྲང་ཟེར་མི་འདི་ཕྲང་ཏང་ཏ་ཨིན་མི་འདི་ལུ་སླབ་ཨིན། དེ་ལས་སྤྱོད་ཟེར་རང་གི་མནོ་ཐངས་སླབ་ཐངས་དང་ལཱ་འབད་ཐངས་ལུ་སླབ་ཨིན། ཆུང་ཀུ་སྒང་ལས་དྲང་སྤྱོད་དང་གཞན་མི་བརྩི་མཐོང་ཚུ་སྦྱང་བ་འབད་བ་ཅིན་རང་སྦོམ་འགྱོ་བའི་ཞོར་ཁར་ལཱ་ག་ཅི་ར་འབད་རུང་འདི་དང་བསྟུན་ཏེ་རང་བཞིན་གྱིས་འབད་འོང་། དེ་འབདཝ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ན་གཞོན་དྲང་སྤྱོད་ལས་རིམ་ཟེར་འགོ་བཙུགས་ཏེ་ཡོདཔ་ཨིན། དེའི་སྐོར་ལས་ཧ་གོ་ནིའི་དོན་ལུ་བསམ་གཏན་དང་ཕྱད་གེ། ང་བསམ་གཏན་ཨིན། ང་སི་ཀའུཊ་ཅིག་ཨིན། དེ་ལས་ང་སློབ་གྲྭའི་དྲང་སྤྱོད་སྡེ་ཚན་གྱི་འགོ་འཛིན་ཡང་ཨིན། ང་བཅས་སི་ཀའུཊ་ནང་ལུ་ཡང་དྲང་སྤྱོད་ཀྱི་སྐོར་ལས་ལྷབ་ནི་ཡོད། ངེ་གི་ནུམོ་ཡང་དེ་བཟུམ་མའི་བརྩི་མཐོང་གི་སྐོར་ལས་ཨ་ལུ་གཅེས་སྐྱོང་ལྟེ་བ་ནང་ལྷབ་ནི་འདུག། དེ་ལས་ངེའི་ཕོ་རྒནམ་འདི་དྲང་སྤྱོད་ཀྱི་སྐོར་ལས་མཐོ་རིམ་ཤེས་ཚད་ནང་ལུ་དགེ་རྒན་རྒསཔ་སྦེ་ལྷབ་ཨིན་ལོ། དེ་ལས་ངེའི་ཨ་ཞང་འདི་གཡོ་ཐོབ་ཅིག་ར་ཨིན་ས། ཁོ་ཨི་ལར་ནིང་ཀོརསི་གི་ལག་ཁྱེར་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ལོ། ཏེ་ང་ར་འདི་དྲང་སྤྱོད་སྡེ་ཚན་ནང་ལུ་བཅའ་མར་གཏོགས་དགོ་མི་འདི་ཡང་འགན་འཁྲི་དྭངས་གསལ་དང་དྲང་སྤྱོད་ཀྱི་ཁྱད་རྩལ་ཐོབ་ནི་གི་དོན་ལུ་ཨིན། ང་ར་གི་ཨའི་བཟུམ་སྦེ། ང་ང་ར་གི་ཨའི་བལྟ་སྟེ་གནམ་མེད་ས་མེད་ངལ་རངསམ་མས། ཡིག་ཚང་ནང་མ་གཏོགས་ཁྱིམ་ནང་ཡང་ག་ཅི་ར་འབད་རུང་ཕྲང་ཏང་ཏ་སྦེ་དྲང་སྤྱོད་དང་ལྡནམ་སྦེ་འབདཝ་ཨིན། ང་ཡང་ངེའི་ཨའི་བཟུམ་སྦེ་ར་འབད་ནི་ཨིན། པད་གླིང་ཕྱིར་ཚོང་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་ཆས་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིན་མས། ཚལ་ལུའི་གོང་ཚད་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17151558དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་Export and Import འདི་གདུང་བསམ་རྩི་ས་དང་ངང་ལམ་ཁྲོམ་གྱི་སྦུག་ནང་ལུ་ཡོདཔ་ད་དེ་གིས་སྤྱི་ལོ་2024 དང་2025ནམ་དུས་ཀྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་འཐབ་ནི་ཨིནམ་ད་ལཱ་ཚུ་སྤྱི་ཟླ་12པའི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་77353688 དང་17669026 དེ་ལས་77287217ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26 དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23 དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108 དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་གཉིས་པའི་ནང་ལུ་ཉིན་གྲངས་13གི་རིང་གློ་ཆུ་མིག་བརྒྱ་རྩ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་གནས་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བསམ་གྲུབ་ལྗོངས་མཁར་གྱི་ས་གནས་ཧབ་རང་ཟེར་ས་ལུ་ཡོད་མི་རྡོ་སོལ་བཏོན་སའི་ས་གོ་ནང་རྡོ་སོལ་གྱི་མཛོད་འདི་ཉོག་སུ་ཐལ་དོ་ཡོདཔ་ལས་ས་གོ་འདི་ཞག་སྡོད་མ་བསམ་པའི་གི་ཧེ་མ་ད་རེས་ཀྱི་ཟླ་མཇུག་ལས་སྒོ་བསྡམ་ནི་སྦེ་ཡོདཔ་ཨིན་མས། བིཊ་ཌི་ཨེ་ཟེར་མི་ལས་སྡེ་གིས་གསར་སྤང་འཇིགས་མེད་གླིང་ལུ་མེ་ག་ཝཊ་500འབད་མི་བིཊ་ཀོ་ཨིན་བསྡུ་ནིའི་མཐུན་རྐྱེན་འདི་སང་ཕོད་ལོ་ཕྱེད་དེ་ཅིག་ལས་གཡོག་བཀོལ་ཚུགས་པའི་རྩིས་ཨིན་ཟེར་བཤད་ཅི། སྤྱི་ལོ་2027གྱི་ཨེ་ཨེཕ་སི་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་ནང་འབྲུག་རྒྱལ་ཁབ་འདི་སྡེ་ཚན་ཁ་པའི་ནང་ཚུད་ཡོདཔ་ཨིན་མས། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་གྱི་ས་གནས་ཧབ་རང་ཟེར་ས་ལུ་ཡོད་མི་རྡོ་སོལ་བཏོན་སའི་ས་གོ་ནང་ལུ་རྡོ་སོལ་གྱི་མཛོད་འདི་ཉུང་སུ་ཐལ་དོ་ཡོདཔ་ལས་ས་གོ་འདི་ཞག་སྡོད་མ་ཚངམ་པའི་ཧེ་མ་ད་རེས་ཀྱི་ཟླ་མཇུག་ལས་སྒོ་བསྡམ་ནི་སྦེ་ཡོདཔ་ཨིན་མས། དེ་ཡང་ད་རེས་སྤྱི་ཚོགས་ལྷན་བཞུགས་ནང་དམངས་རྩིས་ཚོགས་ཆུང་གིས་སྙན་ཞུ་ཕུལ་ཡོདཔ་ཨིན། ཧབ་ར་རྡོ་སོལ་བཏོན་སའི་ས་གོ་འདི་ས་ཆ་ཨེ་ཀར་100ནང་ཁྱབ་སྟེ་ཡོདཔ་ད་རྒྱལ་ཁམས་ས་གཏེར་ལས་འཛིན་གྱིས་སྤྱི་ལོ་2016ལས་ར་ས་གནས་འདི་ནང་ལས་རྡོ་སོལ་བཏོན་ཡོདཔ་ཨིན་མས། ཏེ་རྒྱལ་ཁམས་ས་གཏེར་ལས་འཛིན་གྱིས་ས་གཏེར་ལས་ཁུངས་ལས་རྡོ་སོལ་བཏོན་སའི་ས་གོ་གླ་ཁར་ལེན་མི་ཚུ་གི་གྲས་ལས་དང་པ་ཨིནམ་ད་དེ་ཡང་ལོ་10གྱི་དོན་ལུ་ལེན་ལེནམ་ཨིན་མས། ཧེ་མའི་ལོ་ཚུ་ནང་རྡོ་སོལ་བགོ་སྟེ་བཀལ་མི་ཡར་སེང་འགྱོ་སྟེ་ཡོད་རུང་ཧབ་རང་ལུ་རྡོ་སོལ་གྱི་མཛོད་འདི་ཉུང་སུ་ཉུང་སུ་ཐལ་ཡོདཔ་ད་སྤྱི་ལོ་2019ལས་ཐོན་ཤུགས་ཡང་མར་ཕབ་འགྱོ་སྟེ་ར་ཡོདཔ་ཨིན་མས། རྡོ་སོལ་ཉོ་མི་ལས་སྡེ་གཙོ་བོ་ཚུ་ཡང་གདུང་བསམ་རྩི་ས་དང་དཔལ་ལྡན་རྩི་ས་དེ་ལས་ལྷ་སྐྱིད་རྩི་ས་དང་བསྟན་སྲུང་ཕན་བདེ་ལས་འགུལ་ཚུ་ཨིན་མས། ཨིན་རུང་ལས་འཛིན་འདི་གིས་གདུང་བསམ་རྩི་ས་དང་དཔལ་ལྡན་རྩི་ས་གི་མཁོ་འདོད་ར་སྒྲུབ་མ་ཚུགསཔ་ཨིན་མས། ས་གནས་འདི་ཁ་ལས་རྡོ་སོལ་བཏོན་ནི་འདི་ད་རེས་ཀྱི་ཟླ་མཇུག་ཚུན་ཚོད་འབད་ནི་ཨིནམ་ད་བརྡ་དོན་བྱིན་མི་ཚུ་དང་འཁྲིལ་བ་ཅིན་ད་རུང་ཧེང་སྐལ་བཀོ་བ་ཅིན་ས་གནས་འདི་བརྟན་ཏོག་ཏོ་མེདཔ་སྦེ་བཟོ་ནི་མས་ཟེར་བཤད་ཅི། ད་རུང་དམངས་རྩིས་ཚོགས་ཆུང་གིས་རྒྱལ་ཁབ་ནང་གི་རྡོ་སོལ་གྱི་སྤུས་ཚད་ཡང་མི་ལེགས་པས་ཟེར་ཞུ་ཡི། ང་བཅས་ར་འབྲུག་ལས་ཐོན་པའི་གི་རྡོ་སོལ་འདི་སྤུས་ཚད་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་མིན་འདུག་ཟེར་ཞུ་ནི་ལགས། འདི་ནང་ལུ་ཏེ་ཨེཤ་ཀོན་ཊེནཊ་ཟེར་ང་བཅས་ར་གི་གོ་ཐལ་གྱི་ཀོན་ཊེནཊ་འདི་གནམ་མེད་ས་མེད་ཁྱབ་ཆེ་བ་སྦེ་འདུག་ཟེར་ཞུ་ནི་ལགས། སྤྱི་སྙོམས་ཀྱིས་འབད་བ་ཅིན་འདི་ནང་ལུ་བརྒྱ་ཆ་ལས་40དེ་ཅིག་ཨེཤ་ཀོན་ཊེནཊ་འདུག་ཟེར་ཞུ་ནི། ཏེ་རྒྱ་གར་ལས་ཐོན་པའི་གི་ཏེ་རྡོ་སོལ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ར་སྤུས་ཚད་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཨེཤ་ཀོན་ཊེནཊ་འདི་བརྒྱ་ཆ་5ལས་འོག་འགྱོ་དེ་སྦེ་འདུག་ཟེར་ཞུ་ནི་ལགས། འབྲུག་སྔོ་ལྗང་ལས་འཛིན་གྱིས་ས་གནས་འདི་ཁ་ལུ་ཉམས་གསོ་དང་ལེགས་བཅོས་ཀྱི་ལཱ་ཚུ་ད་རེས་ཀྱི་ཟླཝ་ལས་འགོ་བཙུགས་ནི་སྦེ་ཡོདཔ་ཨིན་མས། ལཱ་འདི་ཚུ་ལུ་ཟད་འགྲོ་དངུལ་ཀྲམ་ས་ཡ་11དེ་ཅིག་གནས་ནི་ཨིནམ་ད་ད་རེས་ཉམས་གསོའི་འཆར་གཞི་འདི་བསྐྱར་ཞིབ་འབད་བའི་བསྒང་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གི་དངུལ་འབྲེལ་གཙུག་སྡེ་ནང་ལུ་དྭངས་གསལ་དང་འགན་འཁྲི་ཡར་དྲག་བཏང་སྟེ་གཡོ་སྒྱུ་དང་མགུ་སྐོར་གྱི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་ལཱ་ཚུ་རྒྱལ་གཞུང་དངུལ་ལས་དབང་འཛིན་དང་འབྲེལ་བའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེ་གི་དུས་བཀག་ལས་རིམ་ནང་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན། དེ་ཡང་མོང་སྒར་གྱི་འཐུས་མི་གིས་དངུལ་རྩིས་བློན་པོ་ལུ་དངུལ་འབྲེལ་གཙུག་སྡེ་ཚུ་ནང་ལུ་འགན་འཁྲི་དང་ལྟ་རྟོག་གི་ལམ་ལུགས་ཡར་དྲག་བཏང་ནི་གི་ཐབས་ལམ་དང་དེ་ལས་འཕྲུལ་རིག་ལུ་བརྟེན་ཏེ་གིས་སྦེ་གཡོ་སྒྱུ་བཀག་ནི་གི་ཐབས་ལམ་དང་དྭངས་གསལ་དང་འགན་འཁྲི་ཡར་དྲག་བཏང་ནི་གི་ཐད་ཁར་དྲི་བ་ཞུ་ཡོདཔ་ཨིན། དངུལ་རྩིས་བློན་པོ་གིས་ཞུ་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྦྱོང་བརྡར་ལས་རིམ་དང་ཐབས་ལམ་དྲག་ཤོས་ཚུ་ལུ་གཙོ་རིམ་བཟུང་སྟེ་རྒྱལ་སྤྱིའི་ཚོགས་པ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་ལས་སྡེ་ཚུ་ནང་འགན་ཁུར་ཅན་གྱི་མི་ངོམ་ཚུ་གི་དོན་ལུ་འགན་འཁྲིའི་བཅའ་ཡིག་དང་སྒྲིག་གཞི་2022ཅན་མ་ཟེར་Rules and Regulations for Accountability of Key Responsible Persons of the Regulated Entities2022ཟེར་ཨ་ནི་ཅིག་འདུག་ཞུ་ནི་ལགས། ཨ་ནི་འདི་གིས་སྦེ་ཏེ་དངུལ་ཁང་ནང་ཕྱག་ལཱ་གནང་མི་ཏེ་དངུལ་འབྲེལ་ཚོགས་སྡེ་ནང་ལུ་ཕྱག་ལཱ་གནང་མི་གི་མི་ངོམ་ཚུ་དང་པ་ར་ཁོང་གིས་ངོས་འཛིན་འབད་ངོས་འཛིན་འབད་དེ་གིས་སྦེ་ཁོང་ལུ་ཨ་ནི་འགན་འཁྲི་བཀལ་ནི་འདི་ཚུ་ཡང་ག་ར་གིས་ད་བཅའ་ཁྲིམས་ནང་བཅའ་ཡིག་ནང་ལུ་ཏེ་གསལ་རི་རི་བཀོད་དེ་འདུག་ཞུ་ནི་ལགས། དེ་ལས་འཕྲུལ་རིག་ལས་བརྟེན་པའི་གཡོ་སྒྱུ་གི་ཐད་ཁར་འབད་བ་ཅིན་དངུལ་ཁང་ལྟེ་བ་གིས་འཕྲུལ་རིག་ཚད་འཛིན་དང་ཡོངས་འབྲེལ་ཉེན་སྲུང་གི་ཐབས་ལམ་སྤྱོད་ངན་བསྟར་སྤྱོད་འབད་དེ་ཡོད་ཟེར་ཨིན་མས། དེ་ནང་ཡོངས་འབྲེལ་ཉེན་སྲུང་གི་གོ་བརྡའི་ལས་རིམ་དང་གནད་སྡུད་སྲུང་སྐྱོབ་དེ་ལས་བརྡ་དོན་ཉེན་སྲུང་གི་སྲིད་བྱུས་ཚུ་ཚུད་དོ་ཡོདཔ་ཨིན་མས། བརྡ་དོན་ཉེན་སྲུང་འགོ་ཁྲིད་ཚོགས་ཆུང་ཟེར་Information Security Steering Committee ཟེར་ཏེ་ཁོང་གིས་ད་ཁོང་ར་གི་ང་བཅས་དངུལ་འབྲེལ་ཚོགས་སྡེ་འདི་ཚུ་ནང་ལུ་Information Security Steering Committee ཅིག་བཟོ་དགོ་པས། ཏེ་ཡོངས་འབྲེལ་ཉེན་སྲུང་གཞུང་སྐྱོང་ལྟ་རྟོག་འབད་ནི་Overseeing the Cyber Security Governance ཨ་ནི་ཚུ་གི་ད་ལས་རིམ་འདི་ཚུ་ཡང་འདུག་ཞུ་ནི་ལགས། དེ་ལས་ད་དངུལ་འབྲེལ་ཚོགས་སྡེ་ཚུ་གི་བརྡ་དོན་ཉེན་སྲུང་འགོ་དཔོན་Information Security Officer ད་ག་ར་དངུལ་འབྲེལ་ཚོགས་སྡེ་རེ་རེ་ལུ་Information Security Officer ཟེར་བརྡ་དོན་ཉེན་སྲུང་གི་འགོ་དཔོན་རེ་རེ་ཏེ་བསྐོ་བཞག་འབད་དགོ་པའི་གི་ཏེ་ཨ་ནི་ཡང་ཁོང་གིས་འབད་དེ་འདུག་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་དངུལ་འབྲེལ་གཙུག་སྡེ་ཚུ་ནང་ཡོད་པའི་བརྡ་དོན་ཉེན་སྲུང་འགོ་དཔོན་ཚུ་གིས་ཉེན་སྲུང་གི་གནད་དོན་དང་གནད་སྡུད་ཚུ་ལུ་སྟབས་མ་བདེཝ་རེ་ཐོན་པའི་སྐབས་དང་ལེན་འབད་འོང་ཟེར་ཨིན་མས། དེ་ནང་སྟབས་མ་བདེཝ་ཐོན་མི་གི་རྒྱུ་རྐྱེན་ཚུ་དབྱེ་ཞིབ་འབད་ནི་དང་གནོད་སྐྱོན་གྱི་ཐབས་ལམ་ཚུ་སྟོན་ནི་དེ་ལས་ཤུལ་ལས་བྱ་ངན་བཀག་ནི་གི་ཐབས་ལམ་ཚུ་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། སང་ཕོད་སྤྱི་ཟླ་4པ་ལས་སྤུ་ན་ཁ་སྟོད་ཝང་རྒེད་འོག་དང་དབང་འདུས་ཕོ་བྲང་གྲུབ་པའི་ས་རྒེད་འོག་དེ་ལས་རྩི་རང་དཀྱིལ་འཁོར་ཐང་རྒེད་འོག་དང་དར་དཀར་ན་འབྲུག་རྗེ་སྒང་རྒེད་འོག་ཚུ་ནང་ལུ་གློག་མེ་གི་རོགས་བགོ་ནི་ཨིན་མས། ཏེ་རྒེད་འོག་འདི་ཚུ་ཡང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སྦོམ་སྦེ་ཐོན་མི་ཚུ་ཨིན་མས། དངུལ་ཀྲམ་ས་ཡ་121་བསྙེན་པའི་གི་ལས་འགུལ་འདི་གི་དོན་ལུ་ད་རེས་རྒྱ་ཁྱབ་དཔལ་འབྱོར་དང་དངུལ་འབྲེལ་མཐུན་སྒྲིལ་ལས་ཁུངས་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་བར་ན་མཚན་རྟགས་བཀོད་ནུག། ང་བཅས་ར་གི་རི་དྭགས་སེམས་ཅན་དང་གཅིག་ཁར་ལུ་འབྲེལ་འཛིན་ཡོད་མི་འདི་སོ་ནམ་པ་འདི་ཚུ་གི་དཀའ་ངལ་ལེ་ཤ་ཡོད་པའི་གི་ནང་ལས་སྦོམ་ཤོས་ཅིག་ཨིན་ཟེར་ཞུ་ནི། ཨ་ནི་ཨིནམ་ལས་བརྟེན་ང་བཅས་ར་གི་རྣམ་པ་སྣ་ཚོགས་ཀྱི་ཐོག་ལས་འབད་འབད་དེ་རི་དྭགས་སེམས་ཅན་ལོ་ཐོག་ལུ་གནོདཔ་མི་བཀལ་ནི་གི་ཆེད་དུ་ང་བཅས་ཀྱིས་ལག་ལེན་འཐབ། ག་ར་གིས་ཕན་ཐོགས་ཅིག་ག་ཟེར་བ་ཅིན་ག་ར་གིས་བརྒྱ་ཆ་ལས་100་འབད་འབད་དེ་བཀག་མ་ཚུགས་པར་ཡོད་ཟེར་ཞུ་ནི། སེམས་ཅན་གཞན་དང་གཞན་བཀག་ཚུགས་པའི་གི་ནང་ལས་ཏེ་ང་བཅས་ར་གི་སེམས་ཅན་སྤྱ་འདི་ཏེ་མ་པ་ལས་ར་བཀག་མ་ཚུགས་པར་ཡོད་ཟེར། ཨ་ནི་ཨིནམ་ལས་བརྟེན་ད་ལྟོ་གི་ལས་འགུལ་གྱི་ནང་ལུ་ང་བཅས་ར་གི་གློག་ཐག་གི་ཐགཔ་དང་དེ་ལས་ང་བཅས་ར་གི་ལྕགས་ཀྱི་དྲ་མིག་གཉིས་ཁ་འཐབ་རྐྱབ་སྟེ་གི་འབད་འབད་དེ་ལས་ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་ཟེར་སླབ་མས། ཨ་ནི་གཉིས་འབད་བ་ཅིན་ང་བཅས་ར་གི་སེམས་ཅན་སྤྱ་འདི་ཏེ་ལོ་ཐོག་ལུ་གནོདཔ་བཀལ་མ་ཚུགས་པའི་གི་རེ་ཆེ་བསྐྱེད་དེ་གི་འབད་འབད་དེ་བཟོ་རྣམ་དེ་སྦེ་བཟོ་སྟེ་ཡོད་ཟེར། ཨ་ལུའི་ཕམ་ཚུ་གིས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལུ་འཕྲལ་འཕྲལ་ར་རྫོང་ཁ་གི་ཁག་ཆེ་ཧིང་སྣང་མེད་བཅུག་སྟེ་ཁོང་གི་ཨ་ལུ་ཆ་ཁྱབ་ལུ་ཨིང་ལིཤ་སྟོན་ནི་ལུ་གཙོ་བོ་བཏོན་གནང་ཟེར་གསོལཝ་བཏབ་དོ་ཡོདཔ་ཨིན་མས། ཏེ་ཨ་ལུ་ཚུ་ལུ་ཆུང་ཀུ་སྒང་ལས་རྫོང་ཁ་ལྷབ་སྦྱང་དང་སྒྲིག་ལམ་རྣམ་གཞག་ཡར་དྲག་གཏང་ནིའི་དོན་ལས་འབྲུག་གི་ཨ་ལུ་གཅེས་སྐྱོང་དང་གོང་འཕེལ་ཚོགས་པ་གིས་སྒེར་གྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་དཔོན་དང་ཇོ་བདག་ཚུ་ལུ་སྦྱོང་བརྡར་ཅིག་བྱིན་དོ་ཡོདཔ་ཨིན་མས། ད་རིས་ལས་འགོ་བཙུགས་ཡོད་མི་ཉིན་གྲངས་ལྔ་གི་སྦྱོང་བརྡར་འདི་ནང་ལུ་རྒྱལ་ཁབ་ནང་ལས་མི་ངོམ་55་ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཕུརབ་བཟངམོ་གིས་Play and Learn Center ཟེར་མི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་སློབ་སྟོན་པ་སྦེ་ལཱ་འབད་དེ་ལོ་15་ལང་སོ་ནུག། མོ་གིས་སླབ་མི་ནང་ལྟེ་བ་ཚུ་ནང་ཨ་ལུ་མང་ཤོས་ཅིག་གིས་ཨིང་ལིཤ་ལྷབ་ནི་དང་འདོད་ཆེ་སུ་སྦེ་བསྐྱེདཔ་མས་ཟེར་བཤད་ཅི། ཕམ་འདི་ཚུ་གིས་ལགས་ད་རིས་ནངས་པ་ཨ་ལུ་འདི་ཚུ་ཨིང་སྐད་ཅིག་སླབ་ཤེས་པ་ཅིན་གནམ་མེད་ས་མེད་དཔའ་ཡང་འདུག་ཟེར་ཞུ་ནི་ལགས། ལགས་ཕར་རྫོང་ཁ་ལུ་གནམ་མེད་ས་མེད་སྤྲོ་བ་བསྐྱེད་དགོཔ་འདུག་ཟེར་མཇལཝ་མས་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ཆུང་ཀུ་སྒང་ལས་སྨོ་ལགས། ཆུང་ཀུ་སྒང་ལས་ཏེ་ལོ་ལྔ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་གཅེས་སྐྱོང་ལྟེ་བ་ནང་ལུ་བཞག་མི་འདི་གི་ཡུན་རིང་ལུ་ང་བཅས་སློབ་སྟོན་པ་ཚུ་དང་དེ་ལས་སྦྱོང་བརྡར་ཇོ་བདག་ཚུ་གིས་ག་ར་གིས་རྫོང་ཁ་འདི་ལུ་སྤྲོ་བ་བསྐྱེད་དེ་གིས་ཨ་ལུ་འདི་ལུ་ར་རྫོང་ཁ་འདི་ར་མངམ་སྦེ་རྒྱབ་སྐྱོར་འབད་ཚུགས་པ་ཅིན། ད་རུང་མོ་གིས་སླབ་མི་ནང་རྫོང་ཁ་དང་སྒྲིག་ལམ་རྣམ་གཞག་ཚུ་ཡུན་བརྟན་སྦེ་བཞག་ནིའི་དོན་ལས་མ་འོངས་བུ་གཞི་ཚུ་ལུ་བརྟེན་དགོཔ་འདི་ཁག་ཆེ་བས་ཟེར་ཨིན་མས། ཏེ་འབྲུག་གི་ཨ་ལུའི་གཅེས་སྐྱོང་དང་གོང་འཕེལ་ཚོགས་པ་གཞི་བཙུགས་འབད་མི་གིས་སླབ་མི་ནང་སྦྱོང་བརྡར་འདི་ལས་བརྟེན་སྒེར་གྱི་ལྟེ་བའི་ཇོ་བདག་དང་སློབ་དཔོན་ཚུ་ལུ་རྫོང་ཁ་དང་སྒྲིག་ལམ་རྣམ་གཞག་ཚུ་ཁོང་རའི་རྩ་གཞུང་ནང་བཙུགས་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། འདི་འགོ་འདྲེན་འཐབ་དགོ་མི་འདི་ཏེ་ད་རེས་ད་ལྟོ་ཚུན་ཚོད་འབད་བ་ཅིན་ཏེ་ང་བཅས་ཀྱི་སྒེར་སྡེ་གཅེས་སྐྱོང་ལྟེ་བ་ནང་ལུ་ཨ་ལུ་འོང་མི་འདི་ག་ར་ཏེ་ད་ཨ་ལུ་ན་ཆུང་ཏེ་ད་མེན་མ་བལྟ་མི་འདི་ཚུ་ཨིན་པས་ལགས། ད་འདི་ཚུ་ལུ་ང་བཅས་ཀྱི་སྒེར་སྡེ་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་གིས་ཏེ་ཨ་ནི་སྦྱོང་བརྡར་འདི་ལེགས་ཤོམ་སྦེ་ཧ་གོ་ཚུགས་པ་ཅིན་ཏེ་སློབ་དཔོན་ལུ་སྟོན། དེ་ལས་སློབ་དཔོན་གྱིས་སྦེ་ཏེ་ཨ་ལུ་འདི་ཚུ་ལུ་འབདཝ་ད་ལུ་ཏེ་ཨ་ལུ་འདི་ཚུ་ར་སྒྲིང་སྒྲིང་བཟོ་ད་པ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་སྒྲིག་ལམ་འདི་དང་ཁ་སྐད་རྫོང་ཁ་འདི་ཧ་གོ་ཆེ་བ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། སྦྱོང་བརྡར་འདི་ལུ་ནང་སྲིད་ལྷན་ཁག་དང་ཨ་ཐང་དཔེ་ཁང་གིས་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་ཨ་ལུ་ཚུ་གི་རྗེས་ལུ་སྐད་ཡིག་དང་རང་ལུགས་ལམ་སྲོལ་གྱི་བརྩི་མཐོང་ཚུ་གོམས་འདྲིས་ཚུད་བཅུག་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་རེས་སྤུ་ན་ཁ་ལྷོ་པའི་ས་ལུ་མེ་རྐྱེན་ཅིག་བྱུང་མི་ནང་ལུ་འབྲུག་སོ་ནམ་ལས་འཛིན་གྱི་ཡིག་ཚང་དང་སྦ་སྒོར་གསུམ་ཚུད་ཡོདཔ་ཨིན་མས། ཏེ་འབྲུག་སོ་ནམ་ལས་འཛིན་གྱི་ཡིག་ཚང་ལས་ཆ་ཆ་དག་པ་ཅིག་བཏོན་ཚུགས་ཏེ་འབད་རུང་ལས་འཛིན་ནང་ལཱ་འབད་མི་གསུམ་གྱི་རྒྱུ་དངོས་ཚུ་ག་ར་ཚུད་སོངམ་ཨིན་མས། ཨིན་རུང་དྲག་ཤོས་ར་མེ་རྐྱེན་འདི་ནང་ལུ་མིའི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། ཏེ་ལཱ་འབད་མི་གཅིག་གིས་དུ་པ་ཐོན་ས་མཐོང་བའི་གི་ཤུལ་འགག་སྡེ་ལུ་སྙན་ཞུ་འབད་ཡོདཔ་ད་མེ་གསད་མི་དེ་གིས་མེ་དེ་སྦོ་ལོགས་ཁ་ལུ་ཡོད་མི་ས་སྣུམ་བླུགས་སའི་གི་ས་སྒོ་གུ་བཤལ་ནི་ལས་བཀག་ཚུགས་ནུག། ཉམས་རྒུད་བྱུང་མི་ཚུ་ལུ་མི་དབང་མངའ་བདག་རིན་པོ་ཆེ་གིས་སེམས་གསོ་དང་ཁག་ཆེ་བའི་གི་ཅ་རྣམ་ཚུ་རྒྱབ་སྐྱོར་སྦེ་བྱིན་ཡོདཔ་ཨིན་མས། ཏེ་མེ་དེ་ག་ཅི་ལས་ཤོར་ཡོདཔ་ཨིན་ན་ཤེས་མ་ཚུགས་པས། སིང་ག་པོར་ལུ་གཞི་བཙུགས་འབད་མི་བོལོག་ཅེན་དང་གློག་རིག་གི་ལས་སྡེ་BDS ཟེར་མི་གིས་བཀོད་མི་ནང་ཁོང་གིས་གསར་སྤང་འཇིགས་མེད་གླིང་ལུ་གློག་ཤུགས་མེ་ག་ཝཊ་500་འབད་མི་བིཊ་ཀོའིན་བསྡུ་ནི་གི་མཐུན་རྐྱེན་དེ་སང་ཕོད་ལོ་ཕྱེད་དེ་ཅིག་ལས་གཡོག་བཀོལ་ཚུགས་པའི་གི་རྩིས་རྐྱབ་ཨིན་ཟེར་བཤད་ཅི། ཏེ་ནཱས་ཌག་ཟེར་མི་གི་བགོ་བཤའ་ཚོང་སྒྱུར་ནང་ལུ་ཐོ་བཀོད་འབད་ཡོད་མི་ལས་སྡེ་དེ་གིས་US་དང་ནོར་ཝེ་དེ་ལས་འབྲུག་ལུ་གནས་སྡུད་ལྟེ་བ་ཚུ་ལཱ་འབད་དོ་ཡོདཔ་ཨིན་མས། བིཊ་ཌི་ཨར་དང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་ལུ་ནག་ལུང་མེད་པའི་མཐའ་འཁོར་དང་མཐུན་པའི་ཌི་ཇི་ཊལ་ཨེ་སེཊ་ཟེར་མི་ཨང་ཅན་གྱི་དངུལ་བསྡུ་ནིའི་ལཱ་ཚུ་གཞི་བཙུགས་འབད་ནིའི་དོན་ལུ་ན་ཧིང་ལས་མཉམ་འབྲེལ་འབད་ནི་འགོ་བཙུགས་ནུག། ཏེ་འཇིགས་མེད་གླིང་ལུ་མེ་ག་ཝཊ་500་འབད་མི་བིཊ་ཀོའིན་བསྡུ་ནིའི་མཐུན་རྐྱེན་དེ་ཡང་ བི་ཌི་ཨར་ལས་སྡེ་ཧོངས་ལས་འབྲུག་ལུ་ཕྱིའི་མ་རྩ་གཞི་བཙུགས་ཀྱི་ལས་རིམ་ཚུ་གི་གྲས་ལས་གཅིག་ཨིན་མས། ཧེ་མ་ལཱ་འགོ་བཙུགསཔ་ད་ལུ་མེ་ག་ཝཊ་600གི་དམིགས་ཡུལ་བསྐྱེད་དེ་ཡོདཔ་ད་ལྷག་ལུས་མེ་ག་ཝཊ་100འབད་མི་ཐོན་སྐྱེད་འདི་རྒྱལ་སྡེ་ལུ་གཞི་བཙུགས་འབད་དེ་ན་ཧིང་སྤྱི་ཟླ་བརྒྱད་པའི་ནང་ལས་གཡོག་བཀོལ་ནི་འགོ་བཙུགས་ནུག། བི་ཌི་ཨར་ལས་སྡེ་གིས་གློག་འཕྲིན་ནང་སྦེ་ལན་བཀོད་མི་ནང་འཇིགས་མེད་གླིང་ལུ་ཞི་བའི་ལཱ་ཚུ་མཇུག་བསྡུ་སྟེ་ཡོད་ཟེར་ཨིནམ་ད་ད་རེས་ཊེ་རནསི་ཕོར་མར་དང་འཕྲུལ་ཆས་ཀྱི་རྒྱམ་ཚུ་བཙུགས་པའི་བསྒང་ཡོད་ཟེར་ཨིན་མས། ད་རུང་ལས་སྡེ་འདི་གིས་བཤད་མི་ནང་ཊེ་རནསི་ཕོར་མར་དང་གློག་མེའི་ཅ་ཆས་ཚུ་བཙུགས་ནིའི་ལཱ་ཚུ་གོ་རིམ་གཉིས་སྦེ་འབད་འོང་ཟེར་ཨིནམ་ད་དེ་ཚུ་སང་ཕོད་ལོ་ཕྱེད་ཀྱི་ནང་འཁོད་འབད་ཚར་བའི་རྩིས་རྐྱབ་དོ་ཟེར་ཨིན་མས། བི་ཌི་ཨར་གྱིས་ད་རེས་ཡུ་ནའི་ཊེཌ་སི་ཊེཊསི་དང་ནོར་ཝེ་དེ་ལས་འབྲུག་ལུ་གནས་སྡུད་ལྟེ་བ་དྲུག་ནང་ལས་བིཊ་ཀོའིན་བསྡུ་དོ་ཡོདཔ་ཨིན་མས། ད་རུང་འཇིགས་མེད་གླིང་གི་ཐོན་སྐྱེད་འདི་རྩིས་ཏེ་ཐོན་སྐྱེད་བདུན་རྐྱབ་པའི་བསྒང་ཡོདཔ་སྦེ་བཤད་ཅི། ཏེ་ལས་སྡེ་འདི་གིས་རྒྱལ་བསྡུ་གི་ཐོན་སྐྱེད་ནང་ལས་བིཊ་ཀོའིན་ག་དེམ་ཅིག་བསྡུ་ཡི་ག་སླབ་མ་བཏུབ་རུང་སྤྱི་ཟླ་11པའི་ནང་བིཊ་ཀོའིན་150བསྡུ་ཡི་ཟེར་ཨིནམ་ད་དེ་ཡང་ད་རེས་ཀྱི་གོང་ཚད་གུ་རྩིས་ཕབ་པ་ཅིན་ཡུ་ཨེསི་ཌོ་ལར་ས་ཡ་15དེ་ཅིག་གི་རྩིས་ཨིན་མས། འཇིགས་མེད་གླིང་གི་ཐོན་སྐྱེད་འདི་བི་ཌི་ཨར་ལས་སྡེའི་བིཊ་ཀོའིན་བསྡུ་ནིའི་ཐོན་སྐྱེད་སྦོམ་ཤོས་ཅིག་སྦེ་རྩི་དོ་ཡོད་རུང་བིཊ་ཀོའིན་བསྡུ་ནིའི་ལམ་ལུགས་ལས་བརྟེན་གྲུབ་འབྲས་ཚུ་ག་དེ་སྦེ་སྟོན་ཚུགས་ག་ཕོ་ཚོད་དཔག་མི་ཚུགས་ཟེར་བཤད་ཅི། ཏེ་འཇིགས་མེད་གླིང་གི་ཐོན་སྐྱེད་འདི་ནག་རླུང་མེད་པའི་ལས་འགུལ་ཅིག་འབདཝ་ལས་དེ་ནང་གློག་ཤུགས་ག་ར་འབྲུག་གི་གློག་མེ་ལས་འགུལ་ཚུ་ལས་ལག་ལེན་འཐབ་ནི་ཨིན་མས། དེ་ལས་ཡུ་ཨེསི་ཌོ་ལར་ས་ཡ་500གི་མ་དངུལ་གཞི་བཙུགས་འབད་ནིའི་མཉམ་འབྲེལ་གྱི་དམིགས་ཡུལ་ཐད་ལུ་བི་ཌི་ཨར་གྱིས་སླབ་མི་ནང་མ་རྩ་བཙུགས་མི་ཚུ་དང་གཅིག་ཁར་བློ་སླབ་པའི་བསྒང་ཡོདཔ་མ་ཚད་མ་དངུལ་རྒྱབ་སྐྱོར་གྱི་ཐབས་ལམ་གཞན་ཚུ་ཡང་བལྟ་དོ་ཟེར་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་དང་གཅིག་ཁར་མཉམ་འབྲེལ་བརྒྱུད་དེ་འབྲུག་ལུ་ལས་འགུལ་དེ་ཚུ་ལས་བརྟེན་གཡོག་གི་གོ་སྐབས་ག་དེ་སྦེ་ར་འོང་ག་ཟེར་དྲི་བའི་སྐབས་བི་ཌི་ཨར་གྱིས་བཤད་མི་ནང་གཡོག་གི་གྱངས་ཁ་ཏན་ཏན་འདི་གསང་བ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྩི་རང་ལུ་དུས་ཅི་སྤྱི་ཟླ་གསུམ་པའི་ནང་ལུ་ཕག་ཤ་ས་བཞག་ནི་གི་དོན་ལུ་བསིལ་མཛོད་ཁང་ཅིག་གྲུབ་སྟེ་ཡོད་རུང་བབས་མཚོ་སྐྱོང་ཁག་130ཡོད་མི་ནང་ལས་ཕུད་རྡོག་ཅིག་གིས་ཡང་མཐུན་རྐྱེན་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་དང་འཁྲིལཝ་ད་མཐུན་རྐྱེན་ལག་ལེན་འཐབ་མ་ཚུགས་མི་འདི་ཡང་རྫོང་ཁག་འདི་ནང་ཕག་ཤ་གི་མཐུན་རྐྱེན་འདི་ཉུང་སུ་ཅིག་ལས་བརྒལ་མ་ཐོན་ནི་འདི་གིས་ཨིན་ཟེར་བཤད་ཅི། འགྲོ་སོང་དངུལ་ཀྲམ་ས་ཡ་ཕྱེད་དང་བདུན་བཏང་སྟེ་རྐྱབ་མི་བསིལ་མཛོད་ཁང་འདི་ནང་ཕག་ཤ་མེད་པར་བྱ་གསོ་སྐྱོང་འབད་མི་ཅིག་གིས་བྱ་ཤ་ས་བཞག་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་སྒོ་གསར་གླིང་རྒེད་འོག་དཔལ་རི་ཐང་ལུ་ཡོད་པའི་མཐུན་རྐྱེན་འདི་ནང་ཕག་ཤ་མེ་ཊིག་ཊོན་12དེ་ཅིག་ཤོང་པའི་ས་གོ་ཡོདཔ་ད་མཐུན་རྐྱེན་འདི་ན་གཞོན་སྡེ་ཚན་ཅིག་གིས་འཛིན་སྐྱོང་འཐབ་སྟེ་ཟླཝ་ལང་དོ་ཡོདཔ་ཨིན་མས། मासु चाहिँ राम्रो མཐུན་རྐྱེན་ཚུ་བསིལ་མཛོད་ཁང་ནང་ས་བཞག་པའི་སྒང་ལས་སྤུས་ཚད་ཚུ་རྒྱུན་སྐྱོང་འཐབ་ཚུགས་པས། ཏེ་གཞུང་གིས་མཐུན་རྐྱེན་འདི་རྐྱབ་གནང་ཡོདཔ་ལས་ད་རེས་ལག་ལེན་འཐབ་དོ། ང་གིས་མཐུན་རྐྱེན་འདི་མ་འོངས་པའི་ནང་ཡང་ལག་ལེན་འཐབ་ནི་སྦེ་ཡོད། मैले लगाइदिएको ल। མི་ཚུ་གིས་འབད་བ་ཅིན་ཁོང་གི་ཁ་ཐུག་ལས་མཐུན་རྐྱེན་ལག་ལེན་འཐབ་མ་ཚུགས་མི་འདི་ཡང་ད་རེས་རྫོང་ཁག་འདི་ནང་ཕག་ཤ་གི་ཐོན་ཤུགས་འདི་ཚད་གཅིག་ལས་བརྒལ་མེད་ནི་འདི་གིས་ཨིན་ཟེར་བཤད་ཅི། ཏེ་ན་ཧིང་རྫོང་ཁག་འདི་ནང་ལས་ཕག་ཤ་མེ་ཊིག་ཊོན་500དེ་ཅིག་བཏོན་ནུག། ཞུ་བ་ཕུལ། ཏེ་རོགས་ཀྱིས་ནཱ་ཡང་ནཱ་ཡི། ཏེ་ད་ལྟོ་འབད་བའི་སྒང་ལས་ཨ་ཙི་ཙི་ཤ་གི་མ་ལ་མ་དཀའ་ངལ་ཅིག་ཡོད་པས་ལགས། ད་ལྟོ་ག་ར་ཕམ་འདི་ཚུ་ར་ཧེ་མ་ཧེ་མ་བཟུམ་ཅིག་ར་འབད་མ་ཚུགས་ལགས། ཧེ་མ་ད་ཀོ་བིཌ་ཐོན་ད་ཇུན་ཇུ་ལའི་ལས་འབདན་ཏེ་ཨེ་ཝེ་ལེ་བཱལ་ཐོན་འོང་ལགས། ད་པོརོབ་ལེམ་ཧེ་མ་བཟུམ་ཅིག་ཏེ་མི་ཐོན་མེན་ན་མནོ་མས་ལགས། པིག་རི་ཕར་མརསི་འདི་ཚུ་ལུ་སླབ་ཞིནམ་ལས་ནཱ་འོང་སྟེ་ལགས། ད་ལྟོ་ཚུན་ཚོད་ཨོ་པ་རེཊ་འབད་ཞིནམ་ལས་ཕརསཊ་ཀོན་སའིན་མེནཊ་ར་ང་བཅས་ལཱསཊ་ཊའིམ་འདི་ནོ་ཝེམ་བར་23ནང་ཕརསཊ་ཀོན་སའིན་མེནཊ་ནཱ་བཙུགས་ཏེ་ཡོད་ལགས། ཨ་ནི་ཕེ་སི་ལི་ཊི་འབདན་ད་ལྟོ་ཕུ་ལི་ཨོ་པ་རེ་ཤ་ནཱལ་ནཱ་ཡོད་ཟེར་ཞུ་ནི་ལགས། མཐུན་རྐྱེན་ལག་ལེན་འཐབ་མི་ཚུ་གིས་ན་གཞོན་སྡེ་ཚན་འདི་ལུ་འཐུས་དུམ་གྲ་རེ་སྤྲོད་དགོ་ནི་ཨིན་མས། བསིལ་མཛོད་ཁང་འདི་ཡང་སྒོ་ནོར་གསོ་སྐྱོང་འབད་མི་ཚུ་གིས་རྫོང་ཁག་བདག་སྐྱོང་ལུ་ཕག་ཤ་ཐེབས་ཐོན་མི་ཚུ་ས་བཞག་ནི་གི་དོན་ལས་མཐུན་རྐྱེན་འདི་དགོཔ་སྦེ་ཞུ་བ་འབད་བའི་ཤུལ་ལུ་རྐྱབ་ཡོདཔ་ཨིན་མས། ཏེ་སང་ཕོད་ཕག་ཤ་གི་ཐོན་ཤུགས་ཡར་དྲག་བཏང་སྟེ་མཐུན་རྐྱེན་འདི་ལག་ལེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་དགེ་བཤེས་ཀ་བ་འདི་སྤྱིར་བཏང་གི་ཕྱི་ཐག་ཏུ་ཡོདཔ་ད་ཧེ་མ་འབད་བ་ཅིན་མི་ཚུ་གིས་ཁོང་ར་བཟའ་ནིའི་དོན་ལུ་རྐྱངམ་ཅིག་ལཱ་འབད་དོ་ཡོདཔ་ཨིན་མས། ཨིན་རུང་ད་རེས་ནངས་པ་པདྨ་དགའ་ཚལ་བདེ་ཆེན་གླིང་རྒེད་འོག་སྒོ་ཤིང་རི་མཛོ་མོ་སྤྱི་འོག་གི་མི་སེར་ཚུ་གིས་དགེ་བཤེས་ཀ་བ་གི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་ཏེ་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ཏེ་ཡོདཔ་ཨིན་མས། ཏེ་མི་སེར་ཚུ་གིས་ཀ་བ་འདི་ཕགཔ་གསོ་སྐྱོང་ཁང་ཚུ་ལུ་ཕར་ལྟོ་སྦེ་ཡང་བཙོངམ་ཨིན་མས། པདྨ་དགའ་ཚལ་སྒོ་ཤིང་རི་མཛོ་མོ་སྤྱི་འོག་ནང་དགེ་བཤེས་ཀ་བ་འབད་དྲགས་སྦེ་སྐྱེ་དོ་ཡོདཔ་ད་ཧེ་མ་འབད་བ་ཅིན་སྤྱི་འོག་དེ་ནང་མི་སེར་ཚུ་ཚལ་ལུ་ལུ་བརྟེན་ཏེ་སྡོད་ནུག། ཨིན་རུང་ཧེ་མའི་ལོ་ཚུ་ནང་ཚལ་ལུའི་ཐོན་ཤུགས་མར་ཕབ་སོང་སྟེ་ཡོདཔ་ལས་མི་ཚུ་གིས་དགེ་བཤེས་ཀ་བ་བཟུམ་མའི་ཐོག་བཞེངས་མི་ཚུ་ལཱ་འབད་ནི་འགོ་བཙུགས་ཡོདཔ་ཨིན་མས། ཤིང་ལོ་མ་ཤིང་ཆུ་མ། ཚལ་ལུའི་ཤིང་ཚུ་ཤི་ཡོདཔ་ལས་ང་བཅས་ལུ་འོང་འབབ་ཀྱི་གཞི་ག་ནི་ཡང་མེདཔ་སྦེ་ལུས་ཅི། དེ་འབདཝ་ལས་ང་བཅས་ཀྱིས་དགེ་བཤེས་ཀེ་བ་གི་ལཱ་འབད་བལྟ་ནི་སྦེ་ཐག་བཅད་ཅི། ད་རེས་དགེ་བཤེས་ཀེ་བ་ལས་འོང་འབབ་བཟོ་ཚུགས་ཏེ་ཡོད། དགེ་བཤེས་ཀེ་བ་གིས་ལཱ་འབད་བ་ཅིན་དྲག་འོང་ཟེར་སླབ་སྟེ། དེ་འབདཝ་ལས་ང་བཅས་ཀྱིས་ཡང་ལཱ་འདི་འབད་ནི་འགོ་བཙུགས་ཅི། ད་རེས་དགེ་བཤེས་ཀེ་བ་ཚུ་ཁུག་སྟེ་ཡོདཔ་ལས་བརྐོ་ནི་དུས་ཚོད་ཨིན་མས། མི་སེར་ཚུ་གིས་ཀེ་བ་འདི་བཙོང་མ་ཚུགས་པའི་དཀའ་ངལ་མིན་ནུག་ཟེར་ཨིནམ་ད་དགེ་བཤེས་ཀེ་བ་སྐམ་ཚུ་དགེ་ལེགས་ཕུག་ལུ་ཡོད་པའི་རྒྱལ་ཡོངས་ཕགཔ་གསོ་སྐྱོང་གོང་འཕེལ་ལྟེ་བ་ལུ་བཙོངམ་ཨིན་མས། ཏེ་སྤྱི་འོག་འདི་ནང་ལས་ན་ཧིང་དགེ་བཤེས་ཀེ་བ་མེ་ཊིག་ཊོན་30ལྷགཔ་ཅིག་ཐོན་ནུག། ཨིན་རུང་མི་སེར་ཚུ་གིས་ཀེ་བ་ལ་ལུ་ཅིག་ཁོང་རའི་ནོར་ལུ་བྱིན་ནི་སྦེ་བཞག་དོ་ཡོདཔ་ཨིན་མས། ང་བཅས་ཀྱིས་ལཱ་འབད་དེ་ར་སྡོད་འོང་། ཨིན་རུང་གཞུང་གིས་ང་བཅས་ལུ་འཕྲུལ་ཆས་ཅིག་གནང་ཚུགས་པ་ཅིན་ང་བཅས་ཀྱིས་ཕྱེ་འཐག་ཞིནམ་ལས་ལག་ལེན་འཐབ་ཚུགས་ནི་མས། ཀེ་བ་འདི་ཕྱེ་འཐག་སྟེ་ལག་ལེན་འཐབ་པ་ཅིན་ནང་འདྲེན་ཡང་མར་ཕབ་འབད་ཚུགས་ནི་ཨིནམ་མ་ཚད་རང་གིས་རང་ལངམ་སྦེ་སྡོད་ཚུགས་ནི་མས། དེ་གི་དོན་ལུ་འཕྲུལ་ཆས་ཅིག་དགོཔ་ཁག་ཆེ་བས། ས་གནས་ཀྱི་དབང་འཛིན་གྱིས་གཡུས་ཚན་འདི་གི་དོན་ལུ་ཕྱེ་འཐག་ནི་གི་འཕྲུལ་ཆས་ཅིག་བཟོ་བའི་སྐོར་ལས་བློ་སླབ་དོ་ཡོདཔ་ཨིན་མས། ཨིན་རུང་འཕྲུལ་ཆས་འདི་ཉོ་ད་པ་ཅིན་ཕགཔ་གསོ་སྐྱོང་གོང་འཕེལ་ལྟེ་བ་ལུ་དགེ་བཤེས་ཀེ་བ་སྐམ་སྤྲོད་མི་འདི་མར་ཕབ་འགྱོ་ནི་མས་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། གལ་སྲིད་ག་དེམ་ཅིག་སྦེ་ཕར་ལུ་ད་ཚོང་འབྲེལ་གྱི་ས་གོ་འདི་ཕར་ལུ་མ་ཐོན་འགྱོ་ཅིག་འབད་བ་ཅིན་ཕར་ལས་ཉེན་བརྡ་ཅིག་ཕར་ལས་བྱིན་ནི་འོང་ཞུ་ནི་ཨིན་ལགས། ཨ་ནེ་སྦེ་འབདཝ་ད་ལུ་ང་བཅས་ཀྱིས་ད་མི་སེར་ཚུ་ལུ་རྒེད་འོག་གི་ཁ་ཐུག་ལས་འབད་འབད་རུང་ང་བཅས་ཀྱིས་འཕྲུལ་ཆས་ཅིག་འདི་ཕར་རྒེད་འོག་གཡུས་སྒོ་འདི་ནང་ལུ་བཙུགས་བྱིན་ནི་གི་ང་བཅས་ཀྱིས་འཆར་གཞི་ཅིག་བརྩམས་ཏེ་གི་སྦེ་ཡོད་ལགས། རི་ཟེ་མོ་གཡུས་ཁའི་མི་སེར་ཚུ་གིས་དགེ་བཤེས་ཀེ་བ་གི་ལཱ་འདི་ལོ་གཅིག་བ་ལོ་གཅིག་མང་སུ་སྦེ་འབད་དོ་ཡོདཔ་ད་ཤུལ་མའི་ལོ་དག་པ་ཅིག་ནང་ཞིང་སྟོང་སྦེ་བཞག་སྟེ་ཡོད་མི་ཆ་མཉམ་ནང་དགེ་བཤེས་ཀེ་བ་བཙུགས་ནི་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་ན་གཞོན་ཚོང་ལཱ་འབད་མི་ཅིག་གིས་སྐྱེས་ལོ་50ཡན་ཆད་འབད་མི་མི་རྒས་ཤོས་ཚུ་གི་དོན་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནུག། ཏེ་འགྲན་བསྡུར་འདི་ཡང་མི་རྒས་ཤོས་ཚུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ནི་དང་དུས་ཚོད་དོན་དག་ཡོད་པའི་ལག་ལེན་འཐབ་བཅུག་ནིའི་དོན་ལུ་འགོ་འདྲེན་འཐབ་ཡོདཔ་སྦེ་བཤད་ཅི། འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གི་གྲས་ལས་རྒས་ཤོས་ར་སྐྱེས་ལོ་74ལང་མི་དམ་ཆོས་ཨིན་མས། ཁོ་གི་དོན་ལུ་འགྲན་བསྡུར་འདི་ཆ་རོགས་ཚུ་དང་ཕྱད་དེ་མདའ་རྩེད་ལུ་དགའ་ཚོར་དང་དག་སྣང་ཡོད་མི་འདི་ལོག་སྟོན་ནི་གི་གོ་སྐབས་ཅིག་ཨིན་མས། ཧེ་མ་གཞུང་ནང་སྡོད་དབང་འདི་ཏེ་ད་ཡིག་ཚང་ནང་འགྱོ་ཨ་ནི་སྦེ་ཊའིམ་པཱས་ཨ་ནི་སྦེ་ཨ་ནི་མས། ཏེ་གཞུང་ནང་ལུ་དགོངསམ་ཞུ་ཞིནམ་ལས་ཏེ་ང་བཅས་ཀྱིས་ཟླཝ་གཉིས་གསུམ་དེ་ཅིག་འདི་ཏེ་ཁྱིམ་ནང་སྡོད་རུང་སྟབས་མ་བདེཝ་མིན་ནུག་ལགས། ཨ་ནེམ་ཅིག་ལས་དེ་ལས་ཏེ་ང་བཅས་དྲོ་པ་ཡིག་ཚང་ནང་འགྱོ་བའི་ཊའིམ་འདི་རེ་མེན་ང་ལས་ཏེ་དེ་ལས་སྡོད་ས་མི་ཆགས་པས། ཏེ་ད་ལཱ་ཤུགས་ཆེ་འབད་གེ་ཟེར་ནི་ང་བཅས་འབད་མི་ཚུགས་སྨོ་ལགས། ཏེ་ད་རུང་ཨ་ནི་སྦེ་རྩེདམོ་རེ་འགུམ་ནི་སོང་ནི་སྦེ་རྩེདམོ་རེ་རྩེ་སྡོདཔ་ད་ཏེ་སེམས་ངལ་གསོ་བཏུབ་པས། དེ་ལས་ང་བཅས་ཀྱི་ལུས་སྦྱོང་ཡང་བཏུབ་པས། མདའ་རྩེདཔ་གཞན་མི་ཚུ་གི་དོན་ལུ་འགྲན་བསྡུར་འདི་ལོ་ཚད་ཀྱི་ཁྱད་པར་མེད་པར་གྱི་ཐག་ཡང་དྲགས་ཧུ་རི་རི་སྦེ་སྡོད་ཚུགས་ཟེར་བའི་གི་བརྡ་མཚོན་བཟུམ་ཅིག་ཨིན་མས། ཨ་ནི་བཟུམ་སྦེ་འགོ་འདྲེན་འཐབ་འབདཝ་ད་ང་བཅས་ལུ་ཁེ་ཕན་ག་ཅི་འདུག་ཟེར་བ་ཅིན་ཏེ་དང་པ་སོངམ་ད་ང་བཅས་ར་གི་སེམས་ཁམས་ཀྱི་ཡ་ཅིག་ཅིག་ལུ་ཡང་ཕན་མས། གཉིས་པ་སོངམ་ད་ང་བཅས་ར་ལུས་སྦྱོང་ལུ་ཡང་ཕན་མས། ཏེ་གསུམ་པ་སོངམ་ད་ཨ་ལུ་འདི་ཚུ་ལུ་ད་རེས་ནངས་པ་ན་གཞོན་ཨ་ལུ་འདི་ཚུ་ལུ་དཔེ་བཟུམ་ཅིག་བཏུབ་ནི་མས་ཟེར་མནོ་སྦེ་ད་རྩ་འགེངས་ཏེ་ར་ཨ་ནི་སྦེ་ཏེ་ད་རེས་འགོ་འདྲེན་འཐབ་སྦེ་སྦེ་ཏེ་ད་རེས་མཐའ་བཞི་འགྲན་བསྡུར་ནང་ལྷོད་དེ་ཨ་ནི་སྦེ་ཡོད་ཟེར་ཞུ་ནི། ལཱ་འབད་བ་ཅིན་ད་ཨིན་ཏེ་འུ་སྡུག་འདི་ཐང་ཆད་བཟུམ་ཅིག་མཐོངམ་མས། ཏེ་ད་འབད་བ་ཅིན་སྤྲོ་བ་གི་ཐོག་ལས་འབད་ཞིནམ་ལས་གནམ་མེད་ས་མེད་ལགས། ད་ང་བཅས་ར་གི་རྒྱལ་ཡོངས་ཀྱི་ཏེ་རྩེད་རིགས་ཅིག་མས། དེ་གི་ནང་ལས་ད་རུང་ང་བཅས་ཏེ་ཨ་ནི་འབདཝ་ད་ལུ་འུ་སྡུག་ཟེར་མི་ཚོར་བས། བུ་སྒམ་ཟེར་མི་ཚོར་བས་ལགས། ད་རོགས་གཞན་མི་གཞོན་འདི་ཚུ་གཞོན་སྐྱེས་འདི་ཚུ་འབད་བ་ཅིན་ཕར་དང་ཚུར་ཏེ་རང་རང་སོ་གི་ཏེ་ད་ལྟོ་ལྕོགས་གྲུབ་ཡོད། དེ་ལས་ཏེ་རང་རང་སོ་གི་ལཱ་དང་གཡོག་ག་ཅི་ར་འབད་ཚུགས་པས། ད་ང་བཅས་ཁྱིམ་ནང་སྡོད་སྦེ་འབདཝ་ད་ལུ་ཨ་ཙི་ཅིག་ངོམ་ངེ་སྦེ་སྡོདཔ་ད་ཨ་ནི་བཟུམ་མའི་གི་འགོ་འདྲེན་འཐབ་འབདཝ་ད་ལུ་ཧེང་སྐལ་ར་སྤྲོ་བ་སྦོམ་སྐྱེས་ཏེ་གི་འོང་འབདཝ་ད་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་སེམས་དགའ་ཡི། ད་ཕ་རྒསཔ་འདི་ཚུ་ལགས་ད་ལོ་རྒས་སུ་ཅིག་འགྱོ་ལ་ལུ་ཧེ་མ་གཞུང་གཡོག་ནང་སྡོད། ཏེ་གནམ་མེད་ས་མེད་ཅིག་ད་གཞུང་གཡོག་ནང་ལས་དགོངསམ་ཞུ་ད་ཨ་ནི་སྦེ་སྡོདཔ་མས་པ། ལ་ལུ་ད་ཨ་ནི་ཕྱག་ལཱ་མེད་ཨ་ནི་སྦེ་ཧེ་མ་ཕྱག་ལཱ་དེ་ར་གནང་སྟེ་ད་ཕྱག་ལཱ་མེད་ད་ཨ་ནི་སྦེ་སྡོད་ནི་འདི་གིས་ཨ་ཙི་སྤྲོ་བ་ཐོན་བཅུག་ནི་དེ་ལུ་ཨིན་ལགས། ཧེ་མའི་བདུན་ཕྲག་ནང་འགོ་འདྲེན་འཐབ་མི་འགྲན་བསྡུར་འདི་ནང་མདའ་རྩེདཔ་36གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2027གྱི་AFC ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་ནང་འབྲུག་རྒྱལ་ཁབ་འདི་ལེ་བྷ་ནོན་དང་ཡེ་མེན་དེ་ལས་བྷུ་རུ་ནའི་དང་ཌ་རུ་ས་ལམ་ཚུ་དང་གཅིག་ཁར་ལུ་སྡེ་ཚན་ཁ་བའི་ནང་ཚུད་དེ་ཡོདཔ་ཨིན་མས། ཏེ་རྩེད་འགྲན་གྱི་རེའུ་མིག་འདི་ཡང་ད་རིས་མ་ལེ་ཤི་ཡ་ལུ་སྦེ་བཟོ་ཡོདཔ་ཨིན་མས། འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་སང་ཕོད་སྤྱི་ཟླ་3པའི་ནང་ཐིམ་ཕུག་ལུ་སྦེ་ཡེ་མེན་གྱི་སྡེ་ཚན་དང་ཕྱག་རྩེད་ནི་ཨིན་མས། ཏེ་སྡེ་ཚན་གྱི་དབྱེ་ཁག་ལས་དྲག་ཤོས་ཐོན་མི་ཚུ་གིས་སྤྱི་ལོ་2027ལུ་ AFC Asian Cup གི་འགྲན་བསྡུར་ནང་གོ་སྐབས་ཐོབ་ནི་ཨིནམ་ད་འགྲན་བསྡུར་འདི་སའུ་དི་ཨ་རེ་བི་ཡ་ལུ་སྦེ་འགོ་འདྲེན་འཐབ་ནི་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། བསམ་གྲུབ་ལྗོངས་མཁར་གྱི་ས་གནས་ཧབ་རང་ཟེར་ས་ལུ་ཡོད་མི་རྡོ་སོལ་བཏོན་སའི་གི་ས་གོ་ནང་ལུ་རྡོ་སོལ་གྱི་མཛོད་འདི་ཉུང་སུ་ཐལ་དོ་ཡོདཔ་ལས་ས་གོ་འདི་ཞག་དུས་མ་ཚངམ་སྦེ་གི་ཧེ་མ་ད་རིས་ཀྱི་ཟླ་མཇུག་ཁ་ལས་སྒོ་བསྡམ་ནི་སྦེ་ཡོདཔ་ཨིན་མས། བིཊ་ཌི་ཨེ་ཟེར་མི་ལས་སྡེ་གིས་གསར་སྤང་འཇིགས་མེད་གླིང་ལུ་མེ་ག་ཝཊ་500འབད་མི་བིཊ་ཀོ་ཨིན་བསྡུ་ནི་གི་མཐུན་རྐྱེན་འདི་སང་ཕོད་ལོ་ཕྱེད་དེ་ཅིག་ལས་གཡོག་བཀོལ་ཚུགས་པའི་རྩིས་ཨིན་ཟེར་བཤད་ཅི། སྤྱི་ལོ་2027གྱི་ AFC Asian Cup གི་གོ་སྐབས་རྩེད་འགྲན་ནང་ལུ་འབྲུག་རྒྱལ་ཁབ་འདི་སྡེ་ཚན་ཁ་པའི་ནང་ཚུད་དེ་ཡོདཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་དེ་གིས་མ་ཚད་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་ཞུ་བ་ཅིན་ནངས་པ་རང་ཟླ་10པའི་ཚེས་10གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོས་བཏང་ནི་དེ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་11གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་དེ་ལས་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། བད་ཀན་སྦོམ་སྦེ་རྐྱབ་མི་ཅིག་མིང་ལས་ཨིན་ཏེ་འབད་རུང་འདི་ང་བཅས་ར་སྤྱི་རུབ་ཀྱི་ཐོག་ལས་འགན་ཁུར་འབག་པ་ཅིན་གདོང་ལེན་འབད་མ་ཚུགསཔ་རྩ་ལས་མེདཔ་ད། ཐབས་ཤེས་ཅིག་འདི་ལོ་གཅིག་ལུ་ངན་ལྷད་བཀག་སྡོམ་གྱི་ཉིནམ་ཟེར་བརྩི་སྲུང་འབད་སྲོལ་ཡོདཔ་བཞིན་དུ་དབྱིན་ཟླ་12པའི་དབྱིན་ཚེས་9 རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་ International Anti-Corruption Day ཟེར་བརྩི་སྲུང་འབད་སྲོལ་ཡོད། ལྷག་པར་དུ་ང་བཅས་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ན་ཧིང་ལས་འགོ་བཙུགས་ཏེ་དབྱིན་ཟླ་2པའི་དབྱིན་ཚེས་21དྲང་སྤྱོད་ཀྱི་སྐུ་ངོ་མི་དབང་མངའ་ཞབས་མཆོག་གི་འཁྲུངས་སྐར་དུས་ཆེན་འདི་ཁར་ལུ་ང་བཅས་ར་རྒྱལ་ཡོངས་ཀྱི་ངན་ལྷད་བཀག་སྡོམ་གྱི་ཉིནམ་ National Anti-Corruption Day ཟེར་དེ་སྦེ་བརྩི་སྲུང་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ཨིན། ད་རེས་རྒྱལ་སྤྱི་གི་ཉིནམ་འདི་ཁར་འཛམ་གླིང་ནང་ལུ་རྒྱལ་ཁབ་ཡོངས་ཀྱི་དམིགས་བསལ་གྱི་བརྗོད་དོན་འདི་ངན་ལྷད་བཀག་ནི་ནང་ལུ་ན་གཞོན་ཚུ་གི་འགན་ཁག་དང་ལཱ་འགན་ཡོད་པའི་སྐོར་དམིགས་གཏད་བསྐྱེདཔ་དང་གཅིག་ཁར་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ལས་འབད་རུང་འབྲུག་པའི་མི་སྡེ་དམིགས་བསལ་དུ་ང་བཅས་ར་འབྲུག་འཛམ་གླིང་ནང་ལུ་མི་ངོ་རྐྱང་མི་སྡེ་རྒྱལ་ཁབ་ག་ཏེ་འབད་དེ་འབད་རུང་ ཡར་རྒྱས་བཏང་མ་ཚུགས་པར་དགའ་སྐྱིད་དང་གོང་འཕེལ་ལུ་བ་ཀན་སྦོམ་སྦེ་རྐྱབ་མི་ཅིག་ངན་ལྷད་ཨིན་ཏེ་འབད་རུང་འདི་ང་བཅས་ར་སྤྱི་རུབ་ཀྱི་ཐོག་ལས་འགན་ཁུར་འབག་པ་ཅིན་གདོང་ལེན་འབད་མ་ཚུགསཔ་རྩ་ལས་མེདཔ་ད་ཐབས་ཤེས་གཅིག་འདི་ལོ་གཅིག་ལུ་ངན་ལྷད་བཀག་དམ་གྱི་ཉིནམ་ཟེར་བརྩི་སྲུང་འབད་སྲོལ་ཡོདཔ་བཞིན་དུ་དབྱིན་ཟླ་12པའི་དབྱིན་ཚེས་9་རྒྱལ་སྤྱིའི་ངན་ལྷད་བཀག་དམ་གྱི་ཉིནམ་ International Anti-Corruption Day ཟེར་བརྩི་སྲུང་འབད་སྲོལ་ཡོད། ལྷག་པར་དུ་ང་བཅས་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ན་ཧིང་ལས་འགོ་བཙུགས་ཏེ་དབྱིན་ཟླ་གཉིས་པའི་དབྱིན་ཚེས་21་བགྲང་བཅུད་ཀྱི་སྐུ་ངོ་མི་དབང་མངའ་ཞབས་མཆོག་གི་འཁྲུངས་སྐར་དུས་ཆེན་འདི་ཁར་ལུ་ང་བཅས་ར་རྒྱལ་ཡོངས་ཀྱི་ངན་ལྷད་བཀག་དམ་གྱི་ཉིནམ་ National Anti-Corruption Day ཟེར་དེ་སྦེ་བརྩི་སྲུང་འབད་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ཨིན། ད་རེས་རྒྱལ་སྤྱི་གི་ཉིནམ་འདི་ཁར་འཛམ་གླིང་ནང་ལུ་རྒྱལ་ཁབ་ཡོངས་ཀྱི་དམིགས་བསལ་གྱི་བརྗོད་དོན་འདི་ངན་ལྷད་བཀག་ནི་ནང་ལུ་ན་གཞོན་ཚུ་གི་འགན་ཁག་དང་ལཱ་འགན་ཡོད་པའི་སྐོར་དམིགས་གཏད་བསྐྱེདཔ་དང་གཅིག་ཁར་འབྲུག་གི་ངན་ལྷད་བཀག་དམ་ལྷན་ཚོགས་ཀྱི་ཧོངས་ལས་འབད་རུང་འབྲུག་པའི་མི་སྡེ་དམིགས་བསལ་དུ་ང་བཅས་ར་འབྲུག་པའི་ན་གཞོན་ལྕོགས་གྲུབ་ཅན་ཤེས་ཡོན་ཅན་ཚུ་ལུ་ཁས་བླངས་འབད་དགོ་པའི་ནན་སྐུལ་ཞུཝ་ཨིན། དགའ་ལྡན་ཞིང་ཁམས་བཀྲ་བའི་རྒྱལ་ཁབ་ཨིན། དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་ཨིན། མི་དབང་རིམ་བྱོན་ཚུ་གི་མངའ་འོག་ལུ། ང་བཅས་འབྲུག་མི་སྐལ་བ་བཟང་ནུག་སྨོ། རྒྱལ་བློན་འབངས་གསུམ་འཛོམས་པའི་དགའ་སྤྲོ་འདི། ནམ་དང་ནམ་ཡང་འགྱུར་བ་མེད་པར་ཤོག། ཕ་ཡུལ་བཀྲ་བའི་ང་བཅས་རྒྱལ་ཁབ། ཞིང་ཁམས་བཟུམ་སྦེ་གཏན་འཇགས་བཞག་སྟེ། འབྲུག་གཞུང་རྩ་བ་གསུམ་གྱི་མཐའ་དོན་ལུ། སེམས་ཀྱི་དམ་ཚིག་དོན་གྱི་ཕྱག་ཞུ་གེ། གཡོ་སྒྱུ་མགུ་སྐོར་ལཱ་ངན་མ་འབད་བར། རང་སེམས་རང་གིས་བདག་འཛིན་འབད། ལྷན་ཁག་ལས་ཁུངས་ལས་འཛིན་ཡིག་ཚང་དང་། མི་སྡེ་འགོ་ཁྲིདཔ་གལ་ཏེ་སོ་སོ་ཚུ། འགན་ཁུར་ཡོད་པའི་ལཱ་གཡོག་ག་ར་གིས། དོན་ལྡན་འབྲུག་པའི་ཁྲིམས་ལུགས་ཧ་གོ་དགོ། ངན་ལྷད་ཡོད་པའི་ལཱ་ངན་འབད་བ་ཅིན། རྒྱལ་ཁྲིམས་གསེར་གྱི་གཉའ་ཤིང་རི་བ་ཅིན། རྒྱུ་དངོས་ཁོ་ཟ་དབང་ཚད་ལོག་སྤྱོད་འབད། ནང་སོ་ཁྲལ་ལེན་ཐོབ་རྩིས་རྫུན་མ་བཟོ། ཁེ་ཕན་བརྟག་དཔྱད་གསལ་སྟོན་མ་འབད་ན། ཁྲིམས་མཐུན་མེད་པའི་ངན་ལྷད་གྲལ་ཁར་ཚུད། མི་ངན་དམ་ལུ་བཏགས་པའི་བཅའ་ཁྲིམས་འདི། རྒྱལ་ཁབ་ནང་ལུ་སྒྲིང་སྒྲིང་བཟོ་སྟེ་ཡོད། ཕ་ཡུལ་བཀྲ་བའི་ང་བཅས་རྒྱལ་ཁབ། ཞིང་ཁམས་བཟུམ་ འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་ལས་འཛིན་ཡིག་ཚང་ཐོག་གཉིས་པའི་ནང་ལུ་སྦེ་རྒྱུ་དངོས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bob.bt ནང་ལུ་གཟིགས་ནི་དང་ཡང་ཅིན་QR code scan མཛད་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པ་མི་བདེ་བའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཇམ་དབྱངས་དགེ་འཕེལ་གླིང་ཆོས་ཚོགས་ཀྱི་སྒོམ་ཆེན་དང་མཚམས་པ་དགེ་སློང་དང་ཁྲིམས་མ་ཉམས་ལེན་པ་200ལྷགཔ་ཅིག་གིས་བཀྲ་ཤིས་ཆོས་གླིང་བདུད་འཇོམས་མཆོད་ཁང་ནང་ལུ་སྤྱི་ཟླ་12པའི་སྤྱི་ཚེས་11ལས་13ཉིན་གྲངས་གསུམ་གྱི་རིང་ཁྲོས་མ་ཚོགས་འབུམ་གནང་ནི་དང་སྤྱི་ཚེས་13ལུ་གདུང་འཛིན་དགའ་རབ་རིན་པོ་ཆེ་ཕེབས་གནང་སྟེ་ཁྲོས་མ་ཚོགས་འབུམ་ཆེན་མོའི་དངོས་གྲུབ་བླང་དབང་གནང་ནི་དང་སྤྱི་ཚེས་14དྲོ་པ་ཆུ་ཚོད་8ལས་མཁའ་འགྲོ་ཐུགས་ཐིག་སྦྱིན་སྲེག་ཆེན་མོ་ཉི་མ་ཆུ་ཚོད་2ལས་མཁའ་འགྲོ་ཐུགས་ཐིག་ཚེ་དབང་བཅས་གནང་ནི་ཨིནམ་ལས་གོང་གི་དུས་ཚོད་ཁར་ཐུགས་སྨོན་གནང་བར་བྱོན་གནང་ཟེར་སྦྱིན་སྲེག་ཆེན་མོ་གི་གོ་སྒྲིག་ཚོགས་ཆུང་གི་ཁྲི་འཛིན་བླམ་དབང་ཕྱུག་གིས་ཞུ་བ་འབདཝ་ཨིན་མས། རྒྱལ་རབས་གཉེར་ཚད་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཀུན་གསལ་ཕོ་བྲང་ས་ཁོངས་ནང་ལུ་སྤྱི་ལོ་2025སྤྱི་ཟླ་དང་པ་ལས་སྤྱི་ཟླ་12པ་ཚུན་ལོ་ངོ་གཅིག་གི་ནང་འཁོད་ཆོས་ཕྱོགས་ཀྱི་ལས་རིམ་ཆེ་ཆུང་ག་ཅི་ར་འགོ་འདྲེན་འཐབ་ནི་ཡོད་རུང་འཛིན་སྐྱོང་ཡིག་ཚང་གི་ཁ་ཐུག་ལས་སྤྱི་ལོ་2025ལོའི་དོན་ལུ་ལོ་ལྟར་བརྡ་ཐོ་བཀོད་དེ་གཏན་འཁེལ་བཟོ་ནི་ཨིནམ་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་ནིའི་དང་འདོད་ཡོད་མི་ཚུ་གིས་དུས་ཅི་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་འབྱུང་ཐབས་ལྷག་པར་དུ་མི་དབང་ཡབ་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་16པ་དེ་རང་ཟླ་10པའི་ཚེས་11ལས་15སྤྱི་ཟླ་12པའི་སྤྱི་ཚེས་11ལས་15ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་དང་དད་མོས་ཅན་གྱི་སྐྱེ་བོ་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལ་ནི་དང་གཞན་ཡང་དད་ལྡན་ཚུ་གིས་ཞལ་འདེབས་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་གྱིས་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་དང་བདེ་བ་ཐང་རྒེད་འོག་ནང་ལུ་སྡོད་མི་ཚུ་གིས་KV33འབད་མི་གློག་ཐག་གསརཔ་འདི་གི་ཉེ་འདབས་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་འགྱོ་ནི་ལས་འཛེམ་གནང་ཟེར་ཨིན་མས། དེ་ཡང་སྤྱི་ཟླ་12པའི་སྤྱི་ཚེས་10ལུ་གནམ་ཤིང་འོང་དང་དེ་ལས་སྤྱི་ཚེས་15ལུ་ས་སྤོ་ཀ་རི་དང་མཚོ་བདུན་གྱི་གློག་ཐག་ནང་ལུ་གློག་སྣེ་བླུགས་ཏེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་ངོས་ལེན་མཛད་གནང་ཟེར་ཨིནམ་ད་དེ་མེན་པར་ཤུལ་ལས་བྱ་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནེ་ཤ་ནཱལ་ཌེ་བམ་པར་2024ཨང་དང་པའི་དོན་ལུ་དངུལ་རྐྱང་གི་གསོལ་རས་ས་ཡ་10འབད་མི་དེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ཆུ་ཚོད་7ལས་རྒྱང་མཐོང་གཉིས་པའི་ནང་ལུ་དངོས་མཐོང་རྒྱུན་མཐུད་དེ་འགོ་འདྲེན་འཐབ་ནི་སྦེ་གཏན་འཁེལ་སོང་ཡོད་རུང་བྱ་སྟབས་མ་བདེ་བའི་གནད་ལས་བརྟེན་ཏེ་དངོས་མཐོང་རྒྱུན་མཐུད་དེ་ཕྱི་རུ་ཆུ་ཚོད་8དང་སྐར་མ་30ལས་འགོ་འདྲེན་འཐབ་ནི་སྦེ་ཕར་ཕུལ་བའི་ཟེར་ཨིན་མས། སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77395788དང་17811899ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་བརྒྱ་ཆ་20ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་བརྒྱ་ཆ་90དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ད་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་ བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། དེ་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་སྨྱོ་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་དེ་དང་འཁྲིལ་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་དཔེར་ན་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་ཚོད་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་ཚོད་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དུས་ཚོད་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དུས་ཚོད་ལས་ར་སྙན་ཞུ་འདི་དུས་ཚོད་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དུས་ཚོད་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་ལྔ་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་ལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་ལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་བརྒྱ་སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་བརྒལ་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་བརྒལ་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མིདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་དེ་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1:200,000ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨོ་རྒྱན་ལོ་ཟེར་མི་འདི་ཚུ་མི་བུ་དོ་གཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཙི་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱི་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝའི་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝའི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝའེ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁག་གི་སྨན་ཁང་ནང་ལུ་ལགས། རྫོང་ཁག་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའེ་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུང་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིནསི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིནསི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛཌ་ཨིནསི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངམ་ཨིན་པས་ལགས། འཛམ་གླིང་ར་ད་ལྟོ་རྐྱངམ་ཅིག་གཉིས་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཧ་གེ་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའེ་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གིས་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱིས་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའེ་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གིས་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའེ་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའེ་འདི་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད་ཀོ་ལོ་ཡང་མ་སླབ་ཁུ་སིམ་སི་སྦེ་སྡོད་མིག་ཏོ་ཡང་ཡར་མ་བལྟ་ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའེ་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་ལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་ཏེ་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གིས་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གིས་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས། ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རོགས་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མེན་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སོ་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མེན་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འབད་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡར་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚད་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་མངའ་བདག་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་རི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལས་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནི་སྦེ་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་བཙུགས་ཏེ་ག་ཅི་ཨིན་ན་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ overall vision, overall leadership, overall stewardship འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་མཛད་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་སྦེ་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱིན་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་ integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ཨོ་ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། ཨོ་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ་ཡར་ལོང་ཤིག། ཨོ་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨོ་ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རིས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། Kuzuzangpo, this is the English news segment of the BBS. I'm Pupke. In tonight's top stories. Coal mine in Habrang in Samdrup Jongkhar to close this month. With tears, 500 megawatt Jigmeling facility to be operational by mid to late 2025. And Bhutan drawn with Lebanon, Yemen and Brunei Darussalam in Group C of Asian Cup 2027 qualifiers final round. The coal mine at Habrang in Samdrup Jongkhar is set to prematurely close down by the end of this month. This is due to declining coal reserve. The Public Accounts Committee informed this at the joint sitting of the Parliament today. The Habrang coal mine spans in an area of over 100 acres. The State Mining Corporation has been digging coal here since 2016. This is the first coal mine leased by the corporation from the Department of Geology and Mines for a period of 10 years. While the demand has been increasing over the years, the coal reserve at Habrang is depleting. The production has been steadily decreasing since 2019. Dungsam Cement, Penden Cement, Lhaki Cement and Army Welfare Project are the main buyers. However, the corporation is unable to meet the demand even for Dungsam Cement and Penden Cement. But the coal extraction will continue till the end of this month. Sources say further digging will make the site unstable. Meanwhile, the Public Accounts Committee said the country's coal quality is also poor. ང་བཅས་ར་འབྲུག་ལས་ཐོན་པའི་གི་རྡོ་སོལ་འདི་འདི་སྤུས་ཚད་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་མིན་འདུག་ཟེར་ཞུ་ནི་ལགས། འདི་ནང་ལུ་ཏེ་ཨེཤ་ཀོན་ཊེནཊ་ཟེར་ང་བཅས་ར་གི་ We know that our coal quality is not good. It has large proportion of ash content. 40% of our coal has ash content in it. Coal from India has good coal with less than 5% ash content. རྡོ་སོལ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་རུ་སྤུས་ཚད་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཨེཤ་ཀོན་ཊེནཊ་འདི་བརྒྱ་ཆ་5་ལས་འོག་འགྱོ་སྟེ་སྦེ་འདུག་ཟེར་ཞུ་ནི་ལགས། The Green Bhutan Corporation is set to begin restoration works at the site this month. It is going to cost nearly 11 million ngultrum. Sources say the restoration plan is being reviewed. Samten Dolkar, BBS News. The government will collaborate with the central bank and other stakeholders to enhance transparency and accountability and reduce fraud risks in the financial sector. Finance Minister was responding to Mongar MP Tshering Wangchen in the National Council today. The issue was regarding accountability in financial institutions, strengthening monitoring systems, combating digital fraud, and efforts to promote transparency. The minister said the central bank collaborates with international organizations to train, adopt global best practices, and improve internal controls. རྒྱལ་གཞུང་དངུལ་ལས་དབང་འཛིན་གྱིས་ལས་སྡེ་ཚུ་ནང་འགན་ཁུར་ཅན་གྱི་མི་ངོམ་ཚུ་གི་དོན་ལུ་འགན་འཁྲི་བཅའ་ཡིག་དང་སྒྲིག་གཞི་ The central bank has clear rules on accountability. Royal Monetary Authority's rules and regulations for accountability of key responsible persons for regulated entities 2022 ensures identification of key people in financial institutions to take responsibility. ག་ར་གིས་ད་བཅའ་ཁྲིམས་ནང་བཅའ་ཡིག་ནང་ལུ་ཏེ་གསལ་རི་རི་བཀོད་དེ་འདུག་ཞུ་ནི་ལགས། In response to rising digital fraud, the minister said the central bank has implemented 15 digital control measures and network security protocols. He said that this includes cybersecurity awareness, ensuring data resilience through regular backups, and information security policies. བརྡ་དོན་ཉེན་སྲུང་འགོ་ཁྲིད་ཚོགས་ཆུང་ཟེར། Information Security Steering Committee ཟེར། ཏེ་ཁོང་གིས་ The central bank also has plans to form an information security steering committee to oversee cyber security governance. ཨ་ནི་ཚུ་གི་ད་ལས་རིམ་འདི་ཚུ་ཡང་འདུག་ཞུ་ནི་ལགས། དེ་ལས་ད་དངུལ་འབྲེལ་ཚོགས་སྡེ་ཚུ་གི་བརྡ་དོན་ཉེན་སྲུང་འགོ་དཔོན། Moreover, they will also appoint an information security officer in every financial institution. Security officer ཟེར་བརྡ་དོན་ཉེན་སྲུང་གི་འགོ་དཔོན་རེ་རེ་ཏེ་བསྐོ་བཞག་འབད་དགོ་པའི་གི་ཏེ་ཨ་ནི་ཡང་ཁོང་གིས་འབད་དེ་འདུག་ཞུ་ནི་ལགས། The finance minister added that the information security officer in every financial institution will manage and respond to security incidents and data breaches. This includes investigating the cause, mitigating the damage, and implementing measures to prevent future incidents. With additional information from Phub Dorji and Sangay Chozom, Karma Samten Wangda, BBS News. By April next year, electric fencing will be installed in four gewogs of Tawang in Punakha, Ribisa in Wangdue Phodrang, Kikothang in Tsirang and Dujega in Dagana. These gewogs recorded the highest number of human-wildlife conflicts. The project for community-based human-wildlife conflicts is worth some 120 million ngultrum. The Department of Macro, Fiscal and Development Finance and JICA signed the project today. Monkey is one of the, you know, tricky, you know, wildlife to cope with. So, one thing we can bring about as new for Bhutan would be Ojirobo, which is quite a specific design of electric fence. It's designed such that if monkey try to climb up, after a certain point of height, the electric shock is coming to the palm of monkeys. And eventually, monkey is going to learn it is damaging for them. So that they try to keep away from the fence itself. So, we have a number of success cases in Japan for installment of this kind of electrical fence. Parents often request facilitators at ECCD centers to focus on teaching their children English, usually overlooking the importance of Dzongkha. To promote Driglam Namshad and Dzongkha from an early age, the Bhutan Early Childhood Education Development Association is training private ECCD teachers and proprietors. Over 55 participants from across the country are attending the five-day training that began today. Phupzam is a private ECCD facilitator with 15 years of experience as a facilitator in the Play and Learn Center in Thimphu. She said that most children in the centers naturally show more inclination to learn English. ཕམ་འདི་ཚུ་གིས་ལགས་ད་རེས་ནངས་པ་ཨ་ལུ་འདི་ཚུ་ཨིང་སྐད་ཅིག་སླབ་ཤེས་པ་ཅིན་གནམ་མེད་ས་མེད་དཔའ་ཡམ་འདུག་ཟེར་ཞུ་ནི་ཨིན། Parents also feel proud when their children are able to speak English. Since children are at the ECCD centers until the age of 5, I believe it is crucial for us to train them in Dzongkha and introduce them to the basics of Driglam Namshad at an early age. ཨ་ལུ་འདི་ལུ་ར་རྫོང་ཁ་འདི་ར་མངམ་སྦེ་རྒྱབ་སྐྱོར་འབད་ཚུགས་པ་ཅིན། She added Dzongkha and Driglam Namshad should be taught to ensure their sustainability and continuation to future generations. The founder of the association said the training would help private proprietors and teachers to prioritize Dzongkha and Driglam Namshad in their curriculum. འདི་འགོ་འདྲེན་འཐབ་དགོ་མི་འདི་ཏེ་ད་ལྟོ་ཚུན་ཚོད་འབད་བ་ཅིན་ Most of the children are very young, and if private centers can train them effectively at an early age, it will benefit them greatly in the future. After completing the training, the proprietors and facilitators will return to their centers and pass on this knowledge to the children. སྒྲིག་ལམ་འདི་དང་ཁ་སྐད་རྫོང་ཁ་འདི་ཧ་གོ་ཤེས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། The Home Ministry and the Athang Learning Institute is supporting the training. It is to instill an understanding of cultural values, language, and traditions which are central to country's unique way of life. This is Sonam Yuden for BBS News. A fire at Lobesa in Punakha destroyed a fuel station's office and three huts this morning. While some belongings were recovered from the office, three staff lost all their belongings in the fire. No casualties were reported. A staff noticed smoke and alerted the police, and this allowed firefighters to prevent the fires from spreading to a nearby fuel station. His Majesty's Royal Semso and essential supplies were provided to the affected families. The cause of the fire is not known. Bitdeer, a Singapore-based blockchain and high-performance computing company, said that its 500 megawatt Bitcoin mining facility in Jigmeling Sarpang will be fully operational by mid to late next year. The company, listed on the Nasdaq Stock Exchange, operates data centers in the United States, Norway, and Bhutan. Bitdeer and Druk Holding and Investments, DHI, entered into a strategic partnership last year to establish an environmentally sustainable, carbon-free digital asset mining operation in Bhutan. The 500 megawatt Bitcoin mining facility in Jigmeling forms part of Bitdeer's planned foreign direct investment in the country, initially announced with a target capacity of 600 megawatts. The remaining 100 megawatt facility in Gedu has been operational since August last year. In an email response, Bitdeer said that civil works at the Jigmeling site are complete, with construction of transformer and container foundations currently underway. The company added that the installation of transformers and electrical equipment will be executed in two phases, expected to conclude by mid next year. Bitdeer currently mines Bitcoin from its six data centers in the United States, Norway, and Bhutan. Seven more facilities are in the pipeline, including the Jigmeling site. Although the company declined to disclose production figures from its Gedu facility, it revealed that it mined 150 Bitcoins in November, worth approximately 15 million US dollars at today's price. Despite Jigmeling being poised to become one of Bitdeer's largest Bitcoin mining facilities, the company said that projecting its output is challenging due to the dynamic nature of Bitcoin mining, which depends on network conditions and operational factors. The Jigmeling mine will be fully powered by Bhutan's hydropower dams, ensuring carbon-free energy source. Regarding the partnership's goal to establish a fund of up to 500 million US dollars, Bitdeer said that engagement with investors is ongoing, with discussions exploring various funding structures. When asked about employment generated through the projects in Bhutan under the DHI partnership, Bitdeer said that specific numbers are confidential. Sherab Dorji, BBS News. Despite the completion of a cold storage facility in March this year, none of the 130 piggery farms in Tsirang have utilized it to store pork. Farmers attribute this to low pork production in the area, which has resulted in no surplus. Today, no pork is seen at the 6.5 million ngultrum facility. Instead, a poultry farmer is using it to store chicken. The facility, located at Pelrithang in Gosarling Gewog, has a blast freezer and a cold storage with the capacity to store 12 metric tons of pork. A youth group has been managing it for a month now. मासु चाहिँ We can maintain to meat quality when we store it in the cold storage. The government has constructed the facility for us, so I'm availing myself of the service. I'll be using it in the future as well. भनेर चाहिँ मैले लगाइदिएको हो। A few piggery farmers BBS talked to said they could not use the facility due to low pork production at the moment in the district. The district produced almost 500 metric tons of pork last year. It's requested the district administration constructed the cold storage for us, but at the moment we don't have excess pork production. We are not able to manage huge piggery farms like pre-COVID-19 times. However, we are expecting more pork production next year. ད་ཕ་ལམ་ཧེ་མ་བཟུམ་ཅིག་ཏེ་མི་ཐོན་མེན་ན་ནོ་མས་ལགས། It's just been, like, 1 month only we have started, so they doesn't know much about it, but then maybe in future they will come up and utilize this facility fully ལགས། Piggery and poultry farmers have to pay nominal fees to the youth group. The district administration constructed the facility after livestock farmers proposed for the facility to store excess pork. There are hopes that production will pick up by next year, bringing it into operations. For Pema Tshewang in Tsirang, Deki Lhazom for BBS News. Cassava is widely used in Bhutan for making flour. In some places, it is a staple food source. In the past, farmers only cultivated it for personal consumption. However, today, some villages in Pema Gatshel are expanding cassava cultivation for flour production. They even sell it to piggery farms as feed. Goishing Rizumo Chiwog has embraced this shift, and cassava has become a major source of income for the community. Cassava plants are growing in abundance. This is in Goishing Rizemo Chiwog in Pema Gatshel. In the past, the farmers here depended on oranges. Over time, however, the production declined, prompting the villagers to explore alternative crops like cassava. They were inspired by their neighbors in Mongar who had successfully adopted cassava cultivation. The orange trees have died and we are left with no source of income. So we decided to try cassava cultivation. Now we are earning from it. We had no other source of income, so we were advised to start cultivating cassava, and that's what we did. Now, the cassava plants are fully matured and it is time to harvest. The farmers said they never faced difficulties selling this crop. The dried cassava is supplied to the National Piggery Development Centre in Gelephu. The chiu harvested more than 30 metric tons of cassava last year. However, farmers keep some to feed their cattle as it serves as a substitute for karma feed, reducing their costs. In the future, if they stop buying our cassava, it won't stop us from cultivating it. But if the government provides us with a machine, we could grind it into flour and use it ourselves. By producing our own flour, we can reduce imports and be more self-sufficient. We just need the machines to do it. The local authority are discussing to acquire a flour processing machine for the village. However, there are concerns that if the machine is supplied, it might affect the supply of dried cassava to the centre. གལ་སྲིད་ག་དེམ་ཅིག་སྦེ་ཕར་ལུ་ད་ཚོང་འབྲེལ་གྱི་ས་གོ་འདི་ཕར་ལུ་མ་འཐོན་འགྱོ་ཅིག་འབད་བ་ཅིན། If the centre is unable to take the cassava, they might inform us in advance. The Gewog administration plans to provide the machine as soon as possible. འཕྲུལ་ཆས་ཅིག་འདི་ཕར་རྒེད་འོག་ཨེ་གོ་འདི་ནང་ལུ་བཙུགས་བྱིན་ནི་གི་ང་བཅས་ཀྱིས་འཆར་གཞི་ཅིག་བརྩམས་ཏེ་གི་སྦེ་ཡོད་ལགས། Meanwhile, the villagers of Rizimo continue to expand their cassava fields. In the next few years, the plan is to fill all their fallow lands with cassava. For Thinley Dorji in Pema Gatshel, this is Tashi Dekar for BBS News. In sports, studies show that social isolation, lack of structured routines, and health problems reduce physical activity post-retirement. Days get mundane. To provide an escape from the usual routine and a chance to engage in physical activity, a youth entrepreneur organized an archery competition for senior citizens over 50 in Gelephu. Damchoe, at 74, was the oldest participant in the tournament. For him, it was an opportunity to reconnect with friends and revive an old love for archery. When we were working, we were busy in offices. After retirement, staying home was fine for the first couple of months. But after that, we started feeling restless. Participating in events like this keeps us engaged and active and helps us stay physically fit. For others, the tournament showed them the possibility of staying active regardless of age. It keeps us mentally sharp, physically fit, and even inspires younger people. I participated and made it to the final. While we may no longer engage in heavy physical labor, archery is a fun and relaxing way to stay fit. It's our national sport, and it's an enjoyable way to stay active. We may be old, but it is heartening to see the younger generation organizing such events for us. It helps fight boredom and inspires us to stay active. I hope we continue to see more events like this in the future. ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་སེམས་དགའ་ཡི། ད་ཕ་རྒསཔ་འདི་ཚུ་ལགས་ད་ལོ་རྒས་སོ་ཅིག་འགྱོ་ལ་ལུ་ཧེ་མ་བཞུགས་ཡོདཔ་ན། Some of these senior citizens have been playing archery since they were young. The event was specially planned for retired civil servants who are often at home with little to do. འདི་གིས་ཨ་ཙི་སྤྲོ་བ་ཐོན་བཅུག་ནི་དེ་ལུ་ཨིན་ལགས། 36 of them participated in the tournament held last week. The event not only showcased their skill and spirit, but also highlighted the joy of staying active and engaged in later years. For Karma Wangdi in Sarpang, this is Sangay Chezom for BBS News. And in football, Bhutan has been placed in Group B for the final round of the AFC Asian Cup 2027 qualifiers alongside Lebanon, Yemen and Brunei Darussalam. The draw was held today in Malaysia. The Dragon Boys will kick off their campaign with an opening match against Yemen in March next year in Thimphu. The group winners will earn direct qualification to the AFC Asian Cup 2027, which will be played in Saudi Arabia. A reminder of the headlines. Coal mine in Habrang in Samdrup Jongkhar to close this month. Bid year's 500 megawatt Jigmeling facility to be operational by mid to late 2025. And Bhutan drawn with Lebanon, Yemen and Brunei Darussalam in Group C of Asian Cup 2025 qualifiers final round. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next three days. Light snowfall is also likely over high altitude areas and passes of western and northern regions towards evening or night hours during the same period. Gusty winds are expected over isolated places of northern and western parts of the country. That's all we have from the newsroom. All our stories are on our website, bbs.bt, and on our social media platforms. Thank you for joining us. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, 2nd floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Gerab Neyun Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bhutan Power Corporation Limited informs the general public under Samrang and Dewathang Gewog, Samdrup Jongkhar Dzongkhag, living in the vicinity of newly constructed 33 kV line for resettlement area to keep themselves and their livestock away. BPC will start charging the line on 10th and 15th of December 2024 for Namshingwung and Sakpukhari or Tsodin respectively, and it will remain charged thereafter. BPC shall not be held responsible for any mishaps arising from non-compliance to this notification. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Kuzuzangpo la, here are the highlights for December. The Global Bird Migration documentary by Unearth Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6 December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzoo Kids. Learn about the significance of this special day with our young host on 16 December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐྱེ་ས་ནང་སྦེ་སྦོམ་ས་ནང་སྦེ་ནི་དེ་གིས་ལགས། འབྲུ་སྣ་ཀུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟོ་མི་ལགས། དེ་རུང་ད་མ་ལས་ལེ་ཤ་ཀོ་ཤ་ནི་དེ་རུང་སྦག་སྦག་ཟ་དོ་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་ཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་15 16 ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨི་དེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Geku. We then follow a bypass Sinthu Lhakhang road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chhukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. ཤུལ་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ས་ནང་སྡོད་སྨོ་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་བ་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། ཏེ་ང་འདི་ནཱ་མས་ལགས། ཡུལ་ཨ་ཡ་ལི་ཆུ་འདི་ནང་ལགས། སོ་ཀ་ལ་ཧ་ལ་པི་ལགས། ཏེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེ་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེ་དགོ་མས་ལགས་ག་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ག་ག་ལས། དེ་ལས་ཡར་པ་ག་ག་ལས་མར་ཤི་པོ་ཡར་སྦོ་འོང་། དེ་ལས་ཡར་ལས་མར་ད་ཁོང་ར་ཤི་པོ་ཡི་པོ་ཡི་པོ་ཡི་ནཱ་ལྷོད་པ་ག་ལས་ང་བཅས་ཨ་ལུ་ག་ལས་ག་ཏེ་སོང་སོང་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་ཀུ་ཟ་ཡམ་ཏོ་ད་ལྟོ་ད་ཀེའུ་ཨ་ཀུ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགསཔ་ཐོན་ཀེའུ་ཀུ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་བཟའ་ཡི་ལགས། དེ་ལས་ཀེའུ་བཀོ་བཟའ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animal, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་སྤ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡ་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit, and དེ་ལས་རྒྱ་ར་ཚུ་ལགས་པད་ཁ་ ཨ་ནི་ཚུ་ག་ར་ལས་ལགས། དེ་ལས་ནཱ་ཕི་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་སོ་སྟེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཆམ་པད་ཁ་ཚུ་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ལྷོ་བ་ཅིན་ཇ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ས་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇོ་བདག་ད་ཞིང་ཇོ་བཞེངས་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ས་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ས་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་ཨིན་ཅི་མེན་ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅི་མེན་མས། འཕྲུལ་ཆས་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུགས་གཅིག་ལས་འབད་བ་ཅིན་མར་ཁུ་བརྣོག་བཏུབ་ཟེར་ལགས། ཏེ་ལུགས་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་བརྣོག་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གི་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་སྨོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་དྲུག་ཅུ་རེ་བཞི་ཅིག་ཡོད་ལགས། དེ་ཅིག་ལོ་ནི་ས་ཏེ་གི་དེ་ར་འབད་རུང་ད་ཨ་ལུ་ཆུང་ཀུ་སེམས་པ་རེ་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙོ་ཀི་བ་རེ་བཙོ་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡོད་ལགས་ལཱ་འདི་རེ། དམ་ཆོས་འདི་ད་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་སྟེ་གི་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅག་སྡོད་མ་བཏུབ། ཏེ་ཁྱིམ་གཅིག་ཡོད་དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོར་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ས་སྦེ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་སི་ཀོ་ལར་ཤིབ་ཙམ་མཐར་འཁྱོལ་འོང་། མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལཱསི་དྲུག་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལཱསི་ཅིག་ An answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་སྦེ་ཨ་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁར་འོང་ནི་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་གེ་ཛ་བཙུགས་པ་སྒང་ལས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་བྱ་ར་སླབ་མི་འདི་བཏབ་ད་ཏེ་ཨ་ནི་ཏོག་ཙི་གི་ཨ་ནི་ཧེག་དགོ་པས་ལགས། བོང་དོ་ཧེག་སྟེ་ཨ་ནི་སབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་གཞི་ལགས་ད་འདི་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག། Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Gerab Neyun Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bhutan Power Corporation Limited informs the general public under Samrong and Dewathang Gewog, Samdrup Jongkhar Dzongkhag, living in the vicinity of newly constructed 33 kV line for resettlement area to keep themselves and their livestock away. PPC will start charging the line on 10th and 15th of December 2024 for Namshingwung and Sakpukhari or Tsodin respectively, and it will remain charged thereafter. PPC shall not be held responsible for any mishaps arising from non-compliance to this notification. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Kuzuzangpo. Here are the highlights for December. The Global Bird Migration documentary by Unearth Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzu Kids. Learn about the significance of this special day with our young host on 16th December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. For affordable packages and professional service, bring your events to life. Contact our marketing officer for more information at Kuzuzangpo, this is the English news segment of the BBS. I'm Pupke. In tonight's top stories. Coal mine in Habrang in Samdrup Jongkhar to close this month. BITDA's 500 megawatt Jimiling facility to be operational by mid to late 2025. And Bhutan drawn with Lebanon, Yemen and Brunei Darussalam in Group C of Asian Cup 2027 qualifiers final round. The coal mine at Habrang in Samdrup Jongkhar is set to prematurely close down by the end of this month. This is due to declining coal reserve. The Public Accounts Committee informed this at the joint sitting of the Parliament today. The Habrang coal mine spans in an area of over 100 acres. The State Mining Corporation has been digging coal here since 2016. This is the first coal mine leased by the corporation from the Department of Geology and Mines for a period of 10 years. While the demand has been increasing over the years, the coal reserve at Habrang is depleting. The production has been steadily decreasing since 2019. Dungsam Cement, Penden Cement, Lhaki Cement and Army Welfare Project are the main buyers. However, the corporation is unable to meet the demand even for Dungsam Cement and Penden Cement. But the coal extraction will continue till the end of this month. Sources say further digging will make the site unstable. Meanwhile, the Public Accounts Committee said the country's coal quality is also poor. ང་བཅས་ར་འབྲུག་ལས་ཐོན་པའི་གི་རྡོ་སོལ་འདི་སྤུས་ཚད་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་མིན་འདུག་ཟེར་ཞུ་ནི་ལགས། འདི་ནང་ལུ་ཏེ་ཨེཤ་ཀོན་ཊེནཊ་ཟེར་ང་བཅས་ར་གི་ We know that our coal quality is not good. It has large proportion of ash content. 40% of our coal has ash content in it. Coal from India has good coal with less than 5% ash content. རྡོ་སོལ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་རུ་སྤུས་ཚད་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཨེཤ་ཀོན་ཊེནཊ་འདི་བརྒྱ་ཆ་5་ལས་འོག་འགྱོ་དེ་སྦེ་འདུག་ཟེར་ཞུ་ནི་ལགས། The Green Bhutan Corporation is set to begin restoration works at the site this month. It is going to cost nearly 11 million ngultrum. Sources say the restoration plan is being reviewed. Samten Dolkar, BBS News. The government will collaborate with the central bank and other stakeholders to enhance transparency and accountability and reduce fraud risks in the financial sector. Finance Minister was responding to Mongar MP Tshering Wangchen in the National Council today. The issue was regarding accountability in financial institutions, strengthening monitoring systems, combating digital fraud, and efforts to promote transparency. The minister said the central bank collaborates with international organizations to train, adopt global best practices, and improve internal controls. རྒྱལ་གཞུང་དངུལ་ལས་དབང་འཛིན་གྱིས་ལས་སྡེ་ཚུ་ནང་འགན་ཁུར་ཅན་གྱི་མི་ངོམ་ཚུ་གི་དོན་ལུ་འགན་འཁྲི་བཅའ་ཡིག་དང་སྒྲིག་གཞི་ The central bank has clear rules on accountability. Royal Monetary Authority's rules and regulations for accountability of key responsible persons for regulated entities 2022 ensures identification of key people in financial institutions to take responsibility. ག་ར་གིས་ད་བཅའ་ཁྲིམས་ནང་བཅའ་ཡིག་ནང་ལུ་ཏེ་གསལ་རི་རི་བཀོད་དེ་འདུག་ཞུ་ནི་ལགས། In response to rising digital fraud, the minister said the central bank has implemented 15 digital control measures and network security protocols. He said that this includes cybersecurity awareness, ensuring data resilience through regular backups, and information security policies. བརྡ་དོན་ཉེན་སྲུང་འགོ་ཁྲིད་ཚོགས་ཆུང་ཟེར། Information Security Steering Committee ཟེར། ཏེ་ཁོང་གིས་ The central bank also has plans to form an information security steering committee to oversee cyber security governance. ཨ་ནི་ཚུ་གི་ད་ལས་རིམ་འདི་ཚུ་ཡང་འདུག་ཞུ་ནི་ལགས། དེ་ལས་ད་དངུལ་འབྲེལ་ཚོགས་སྡེ་ཚུ་གི་བརྡ་དོན་ཉེན་སྲུང་འགོ་དཔོན། Moreover, they will also appoint an information security officer in every financial institution. Security officer ཟེར་བརྡ་དོན་ཉེན་སྲུང་གི་འགོ་དཔོན་རེ་རེ་ཏེ་བསྐོ་བཞག་འབད་དགོ་པའི་གི་ཏེ་ཨ་ནི་ཡང་ཁོང་གིས་འབད་དེ་འདུག་ཞུ་ནི་ལགས། The finance minister added that the information security officer in every financial institution will manage and respond to security incidents and data breaches. This includes investigating the cause, mitigating the damage, and implementing measures to prevent future incidents. With additional information from Phub Dorji and Sangay Chozom, Karma Samten Wangda, BBS News. By April next year, electric fencing will be installed in four gewogs of Tawang in Punakha, Ribisa in Wangdue Phodrang, Kikhothang in Tsirang and Dujega in Dagana. These gewogs recorded the highest number of human-wildlife conflicts. The project for community-based human-wildlife conflicts is worth some 120 million ngultrum. The Department of Macro, Fiscal and Development Finance and JICA signed the project today. Monkey is one of the, you know, tricky, you know, wildlife to cope with. So one thing we can bring about as new for Bhutan would be Ojirobo, which is quite a specific design of electric fence. It's designed such that if monkey try to climb up, after a certain point of height, the electric shock is coming to the palm of monkeys, and eventually the monkey is going to learn it is damaging for them, so that they try to keep away from the fence itself. So we have a number of success cases in Japan for installment of this kind of electrical fence. Parents often request facilitators at ECCD centers to focus on teaching their children English, usually overlooking the importance of Dzongkha. To promote Driglam Namshad and Dzongkha from an early age, the Bhutan Early Childhood Education Development Association is training private ECCD teachers and proprietors. Over 55 participants from across the country are attending the five-day training that began today. Phubzam is a private ECCD facilitator with 15 years of experience as a facilitator in the Play and Learn Center in Thimphu. She said that most children in the centers naturally show more inclination to learn English. ཕམ་འདི་ཚུ་གིས་ལགས་ད་རིས་ནངས་པ་ཨ་ལུ་འདི་ཚུ་ཨིང་སྐད་ཅིག་སླབ་ཤེས་པ་ཅིན་གནམ་མེད་ས་མེད་དཔའ་ཡང་འདུག་ཟེར་ཞུ་ནི་ཨིན། Parents also feel proud when their children are able to speak English. Since children are at the ECCD centers until the age of 5, I believe it is crucial for us to train them in Dzongkha and introduce them to the basics of Driglam Namshad at an early age. ཨ་ལུ་འདི་ལུ་ར་རྫོང་ཁ་འདི་ར་མངམ་སྦེ་རྒྱབ་སྐྱོར་འབད་ཚུགས་པ་ཅིན། She added Dzongkha and Driglam Namshad should be taught to ensure their sustainability and continuation to future generations. The founder of the association said the training would help private proprietors and teachers to prioritize Dzongkha and Driglam Namshad in their curriculum. འདི་འགོ་འདྲེན་འཐབ་དགོ་མི་འདི་ཏེ་ད་ལྟོ་ཚུན་ཚོད་འབད་བ་ཅིན་ Most of the children are very young, and if private centers can train them effectively at an early age, it will benefit them greatly in the future. After completing the training, the proprietors and facilitators will return to their centers and pass on this knowledge to the children. སྒྲིག་ལམ་འདི་དང་ཁ་སྐད་རྫོང་ཁ་འདི་ཧ་གོ་ཆེ་བ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། The Home Ministry and the Athang Learning Institute is supporting the training. It is to instill an understanding of cultural values, language and traditions which are central to country's unique way of life. This is Sonam Yuden for BBS News. A fire at Lobesa in Punakha destroyed a fuel station's office and three huts this morning. While some belongings were recovered from the office, three staff lost all their belongings in the fire. No casualties were reported. A staff noticed smoke and alerted the police, and this allowed firefighters to prevent the fires from spreading to a nearby fuel station. His Majesty's Royal Semso and essential supplies were provided to the affected families. The cause of the fire is not known. Bitdeer, a Singapore-based blockchain and high-performance computing company, said that its 500 megawatt Bitcoin mining facility in Jimiling, Sarpang will be fully operational by mid to late next year. The company, listed on the Nasdaq Stock Exchange, operates data centers in the United States, Norway, and Bhutan. Bitdeer and Druk Holding and Investments, DHI, entered into a strategic partnership last year to establish an environmentally sustainable, carbon-free digital asset mining operation in Bhutan. The 500 megawatt Bitcoin mining facility in Jigmeling forms part of Bitdeer's planned foreign direct investment in the country, initially announced with a target capacity of 600 megawatts. The remaining 100 megawatt facility in Gedu has been operational since August last year. In an email response, Bitdeer said that civil works at the Jimiling site are complete, with construction of transformer and container foundations currently underway. The company added that the installation of transformers and electrical equipment will be executed in two phases, expected to conclude by mid next year. Bitdeer currently mines Bitcoin from its six data centers in the United States, Norway, and Bhutan. Seven more facilities are in the pipeline, including the Jigmeling site. Although the company declined to disclose production figures from its Gedu facility, it revealed that it mined 150 Bitcoins in November, worth approximately 15 million US dollars at today's price. Despite Jigmeling being poised to become one of Bitdeer's largest Bitcoin mining facilities, the company said that projecting its output is challenging due to the dynamic nature of Bitcoin mining, which depends on network conditions and operational factors. The Jigmeling mine will be fully powered by Bhutan's hydropower dams, ensuring carbon-free energy source. Regarding the partnership's goal to establish a fund of up to 500 million US dollars, Bitdeer said that engagement with investors is ongoing, with discussions exploring various funding structures. When asked about employment generated through the projects in Bhutan under the DHI partnership, Bitdeer said that specific numbers are confidential. Sherab Dorji, BBS News. Despite the completion of a cold storage facility in March this year, none of the 130 piggery farms in Tsirang have utilized it to store pork. Farmers attribute this to low pork production in the area, which has resulted in no surplus. Today, no pork is seen at the 6.5 million ngultrum facility. Instead, a poultry farmer is using it to store chicken. The facility, located at Pelrithang in Gosarling Gewog, has a blast freezer and a cold storage with the capacity to store 12 metric tons of pork. A youth group has been managing it for a month now. मासु चाहिँ अब We can maintain to meat quality when we store it in the cold storage. The government has constructed the facility for us, so I'm availing myself of the service. I'll be using it in the future as well. भनेर चाहिँ मैले लगाइदिएको हो। A few piggery farmers BBS talked to said they could not use the facility due to low pork production at the moment in the district. The district produced almost 500 metric tons of pork last year. As requested, the district administration constructed the cold storage for us. But at the moment, we don't have excess pork production. We are not able to manage huge piggery farms like pre-COVID-19 times. However, we are expecting more pork production next year. The problem ཧེ་མ་བཟུམ་ཅིག་ཏེ་མི་ཐོན་མེན་ན་མནོ་མནོཝ་མས་ལགས། It's just been, like, 1 month only we have started, so they doesn't know much about it, but then maybe in the future they will come up and utilize this facility fully ལགས། Piggery and poultry farmers have to pay nominal fees to the youth group. The district administration constructed the facility after livestock farmers proposed for the facility to store excess pork. There are hopes that production will pick up by next year, bringing it into operations. For Pema Tshewang in Tsirang, Deki Lhazom for BBS News. Cassava is widely used in Bhutan for making flour. In some places, it is a staple food source. In the past, farmers only cultivated it for personal consumption. However, today, some villages in Pema Gatshel are expanding cassava cultivation for flour production. They even sell it to piggery farms as feed. Goishing Rizumo Chiwog has embraced this shift, and cassava has become a major source of income for the community. Cassava plants are growing in abundance. This is in Goishing Rizumo Chiwog in Pema Gatshel. In the past, the farmers here depended on oranges. Over time, however, the production declined, prompting the villagers to explore alternative crops like cassava. They were inspired by their neighbors in Mongar who had successfully adopted cassava cultivation. The orange trees have died and we are left with no source of income. So we decided to try cassava cultivation. Now we are earning from it. We had no other source of income, so we were advised to start cultivating cassava, and that's what we did. Now, the cassava plants are fully matured and it is time to harvest. The farmers said they never faced difficulties selling this crop. The dried cassava is supplied to the National Piggery Development Centre in Gelephu. The Chiwog harvested more than 30 metric tons of cassava last year. However, farmers keep some to feed their cattle as it serves as a substitute for kama feed, reducing their costs. In the future, if they stop buying our cassava, it won't stop us from cultivating it. But if the government provides us with a machine, we could grind it into flour and use it ourselves. By producing our own flour, we can reduce imports and be more self-sufficient. We just need the machines to do it. The local authority are discussing to acquire a flour processing machine for the village. However, there are concerns that if the machine is supplied, it might affect the supply of dried cassava to the centre. གལ་སྲིད་ག་དེམ་ཅིག་སྦེ་ཕར་ལུ་ད་ཚོང་འབྲེལ་གྱི་ས་གོ་འདི་ཕར་ལུ་མ་འཐོན་འགྱོ་ཅིག་འབད་བ་ཅིན། If the centre is unable to take the cassava, they might inform us in advance. The Gewog administration plans to provide the machine as soon as possible. འཕྲུལ་ཆས་ཅིག་འདི་ཕར་རྒེད་འོག་ཨེ་གོ་འདི་ནང་ལུ་བཙུགས་བྱིན་ནི་གི་ང་བཅས་ཀྱིས་འཆར་གཞི་ཅིག་བརྩམས་ཏེ་གི་སྦེ་ཡོད་ལགས། Meanwhile, the villagers of Rizemo continue to expand their cassava fields. In the next few years, the plan is to fill all their fallow lands with cassava. For Thinley Dorji in Pema Gatshel, this is Tashi Dekar for BBS News. In sports, studies show that social isolation, lack of structured routines, and health problems reduce physical activity post-retirement. Days get mundane. To provide an escape from the usual routine and a chance to engage in physical activity, a youth entrepreneur organized an archery competition for senior citizens over 50 in Gelephu. Damchoe, at 74, was the oldest participant in the tournament. For him, it was an opportunity to reconnect with friends and revive an old love for archery. When we were working, we were busy in offices. After retirement, staying home was fine for the first couple of months. But after that, we started feeling restless. Participating in events like this keeps us engaged and active and helps us stay physically fit. For others, the tournament showed them the possibility of staying active regardless of age. It keeps us mentally sharp, physically fit, and even inspires younger people. I participated and made it to the final. While we may no longer engage in heavy physical labor, archery is a fun and relaxing way to stay fit. It's our national sport, and it's an enjoyable way to stay active. We may be old, but it is heartening to see the younger generation organizing such events for us. It helps fight boredom and inspires us to stay active. I hope we continue to see more events like this in the future. ད་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་སེམས་དགའ་ཡི། ད་ཕ་རྒསཔ་འདི་ཚུ་ལགས་ད་ལོ་རྒས་སུ་ཅིག་འགྱོ་ལ་ལུ་ཧེ་མ་གཞུང་གཡོགཔ་ནང་ Some of these senior citizens have been playing archery since they were young. The event was specially planned for retired civil servants who are often at home with little to do. འདི་གིས་ཨ་ཙི་སྤྲོ་བ་ཐོན་བཅུག་ནི་དེ་ལུ་ཨིན་ལགས། 36 of them participated in the tournament held last week. The event not only showcased their skill and spirit, but also highlighted the joy of staying active and engaged in later years. For Karma Wangdi in Sarpang, this is Sangay Chezom for BBS News. And in football, Bhutan has been placed in Group B for the final round of the AFC Asian Cup 2027 qualifiers, alongside Lebanon, Yemen and Brunei Darussalam. The draw was held today in Malaysia. The Dragon Boys will kick off their campaign with an opening match against Yemen in March next year in Thimphu. The group winners will earn direct qualification to the AFC Asian Cup 2027, which will be played in Saudi Arabia. A reminder of the headlines. Coal mine in Habrang in Samdrup Jongkhar to close this month. BITR's 500 megawatt Jigmeling facility to be operational by mid to late 2025. And Bhutan drawn with Lebanon, Yemen and Brunei Darussalam in Group C of Asian Cup 2025 qualifiers final round. In the weather forecast from the National Centre for Hydrology and Meteorology, partly to mostly cloudy weather is expected over the country during the next three days. Light snowfall is also likely over high altitude areas and passes of western and northern regions towards evening or night hours during the same period. Gusty winds are expected over isolated places of northern and western parts of the country. That's all we have from the newsroom. All our stories are on our website, bbs.bt, and on our social media platforms. Thank you for joining us. The Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bhutan Power Corporation Limited informs the general public under Samrang and Dewathang Gewog, Samdrup Jongkhar Dzongkhag, living in the vicinity of newly constructed 33 kV line for resettlement area to keep themselves and their livestock away. BPC will start charging the line on 10th and 15th of December 2024 for Namshingwung and Sakpukhari or Tsodin respectively, and it will remain charged thereafter. BPC shall not be held responsible for any mishaps arising from non-compliance to this notification. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. Kuzuzangpo la, here are the highlights for December. The Global Bird Migration documentary by UneArth team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6 December at 7 p.m. Dive into the cosmos with the Sounds of Space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzo Kids. Learn about the significance of this special day with our young host on 16 December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐྱེ་ས་ནང་སྦེ་སྦོམ་ས་ནང་སྦེ་ནི་དེ་གིས་ལགས། དུ་ན་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། ཏེ་རོགས་ད་མ་ལས་ལེ་ཤ་གོ་ཤ་ནི་དེ་ར་བག་བག་ས་དེ་སྦེ། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་ཕམ་རྒན་སྦེ་སྦེ་བཟའ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད་དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། ཏེ་ཕར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ར་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Geku. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལས་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་གའི་ཐང་སླབ་ས་ནང་སྡོད་མས་པ་ལགས་ཕར། ཨ་པ་གིས་འདི་རོམ་མེ་ལགས་ཕར་བ་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོང་མ་སྤུན་ཆ་ག་ར་ནཱ་ཨིན་མས་ལགས། ཏེ་ང་འདི་ནཱ་མས་ལགས། ཡུལ་ཨ་ཡ་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། ཏེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོ་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་གའི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས་པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་ཤི་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་ཤི་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ང་ལས་ང་བཅས་ཨ་ལུ་ང་ལས་ག་ཏེ་སོང་སོང་འདི་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་བཀོ་ཟ་ཡི་ཨམ་སྲུ་ད་ལྟོ་ད་ཀེའུ་ཨ་བཀོ་ཟ་ཨམ་སྲུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་འཐུ་ཀེའུ་བཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། Of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། ད་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནོར་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནོར་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. བ་བཞོ་ནི་འདི་ཡུདཔ་ཅིག་ལྕང་16་ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for ཚུགས་ལགས། དེ་ལས་སྦྱར་ར་ཚུགས་ལགས། པེ་ཀ་ཨ་ནི་ཚུ་ག་ར་ལས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོལ་བ་མེད་པར་ཨ་ནི་དེམ་སྦེ་ཡམ་ས་ཏེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཕྱགས་པེ་ཀ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ལྷོད་པ་ཅིན་ཇ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་རྒྱལ་ས་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་ཇུ་དང་ད་ཞིང་ཇོ་བཞེས་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་ཟེར་མ་ནཱ་ཟེར་ཏེ་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་དེ་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ས་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྟེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་ཡུལ་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་འབད་བཏུབ་ཅིག་མེན་མས། ཆུ་ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུག་ཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལུག་ཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་ཆུ་ཆུ་འདི་ལགས། ཅ་ཆས་ག་ཅི་དགོ་པས་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་སྦེ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གིས་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་རྫོགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་སྦེ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་64་འགྱོ་ཡི་ལགས། དུས་ཅི་ལམ་ཟབ་སྟེ་གིས། དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་རེ་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙོ་ཀི་བ་རེ་བཙོ་ས་གནས་ཀྱི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་ད་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་སྟེ་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་བཀོད་འདི་འབད་ས་ཅིག་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་ཕམ་རྒན་སྦེ་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་འཇགས་སྡོད་མ་བཏུབ། ད་ཁྱིམ་གཅིག་དེ་ལས་མོ་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོ་རུང་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་ར་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུང་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་འབད་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ཚུགས་པའི་ལ་ཅིག་བཏབ། ཨ་ནི་འབད་རུང་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤུ་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅིག་ག Articulate an answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པ་འདི་ནི་མེད་ལགས། གཡུས་ཁ་འོང་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་སྒེར་ཟ་བཙུགས་པ་སྒང་ལས་གླང་སྨོ་གོ་ལགས། གླང་ཨ་ལུ་ཚུ་སྨོ་བཅུག། ཏེ་ད་ལོག་དེ་ལས་ཨ་ནི་བྱ་ར་སླབ་མི་འདི་བཏབ་ད་ཏེ་ཨ་ནི་ཏོག་ཙི་གི་ཨ་ནི་ཧེ་དགོ་པས་ལགས། བོང་དོ་ཧེ་ཏེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ཨིན་ལགས། མ་ཤེས་ལགས། ད་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ Bank of Bhutan will be holding an open auction and private sale for various properties on as is where is basis on 20th of December 2024 from 10 a.m. onwards at Training Hall, second floor, BOBL Corporate Office in Thimphu. For more information, please log on to www.bob.bt or scan the QR code. The Gerab Neyang Limited informs the general public that the office will be publishing an annual event calendar for Kuensel Phodrang Thimphu for the year 2025. Therefore, they kindly request all the religious body and events organizers to submit their program schedule for the year 2025 within 31st of December 2024. For further details and booking, please contact GNY office at 77464549. The Bhutan Power Corporation Limited informs the general public under Samrang and Dewathang Gewog, Samdrup Jongkhar Dzongkhag, living in the vicinity of newly constructed 33 kV line for resettlement area to keep themselves and their livestock away. BPC will start charging the line on 10th and 15th of December 2024 for Namshingwung and Sakpukhari or Tsodin respectively, and it will remain charged thereafter. BPC shall not be held responsible for any mishaps arising from non-compliance to this notification. The Bhutan Lottery Limited informs the public that the National Day Bumper 2024 with 100,000 first prize live draw, which was originally scheduled for 7 p.m. on December 19, 2024 on BBS 2, has been rescheduled to 8:30 p.m. on the same day due to a scheduling conflict with weekday reality show at BBS 2. The BLL sincerely regret the inconvenience caused due to the change, and all the players are requested to note change accordingly. For further inquiries, please contact Marketing Manager at 77395788 or Marketing Officer at 17811899 during office hours. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. སྐུ་གཟུགས་བཟང་པོ་ལགས། Here are the highlights for December. The Global Bird Migration documentary by Unearthed Team showcases stunning bird formations as they embark on their epic journey across continents. Discover facts about amazing bird migrations and learn about the vital role it plays in our ecosystem. On 6th December at 7 p.m. Dive into the cosmos with the sounds of space by Melody Ship. This documentary takes you beyond the stars, exploring the melodies and cosmic rhythms in the universe. On air on 13th December at 7 p.m. Join us in celebrating the 117th National Day of Bhutan with a brand new episode of Kuzo Kids. Learn about the significance of this special day with our young host on 16th December at 7 p.m. And join Dr. Tshering Cigay Dorji as he speaks with the best-selling author Saul Singer for the RICS Dialogue on the topic, How Can Bhutan Become an Innovation Leader? On air on 27th December at 7 p.m. Lastly, we are happy to air our documentary on the recent 7th Royal Highland Festival with a focus on youth entrepreneurship aimed at promoting sustainable highland living on 31st December at 7:30 p.m. From all of us at BBS Channel 3, we wish you a wonderful National Day and best wishes for the new year. For more information and an archive of our home production, do visit our social media pages and YouTube channel. BBS Channel 3, learn something. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. affordable packages and professional service, bring your events to life. Contact our marketing officer for more information at